རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་རྗེ་མཁན་ཁྲི་རབས་བདུན་ཅུ་པ་གི་རྣམ་ཐར་ཞལ་གསུངས་མ་གང་ཤར་གཏམ་གྱི་ཕྲེང་བ་ལགས། ད་ཡང་སྐྱེས་བུ་མཁས་པ་ལ་ལ་ཞིག་ཡི་གེ་བྲི་རྩོམ་བྱེད་པའི་ཚེ། བྲི་གཞིའི་ཤོག་བུ་དང་སྣག་ཚ་མ་རྫོགས་ན། རྩོམ་ལ་ཟད་པ་མེད་ཅེས་པ་དང་ཟེར། ད་དེ་སྤྱིར་བཏང་གི་ལོ་རྒྱུས་ཨིན་པས་ལགས། དེ་ལས་ད་སྐྱེས་བུ་མཁས་པ་ལ་ལུ་ཅིག་གིས་དེ་ལས་ཏེ་ཡི་གུ་བྲི་ནི་གི་ཤོག་གུ་དང་སྣག་རྩི་མ་རྫོགས་པ་ཅིན་ཏེ་ངེ་གི་རྩོམ་ལུ་རྫོགས་ནི་མེད་ཟེར། ཏེ་ཨ་ནི་སྦེ་གསུང་མི་ཅིག་དེ་ར་འདུག་གསུངམ་མས། ད་ལ་ལུ་ཅིག་གིས་འབད་བ་ཅིན་ཏེ་ཉིནམ་རེ་ལུ་རྩོམ་ཚིགས་བཅད་གསུམ་རེ་མ་བྲིས་ན་སྡོད་མི་ཚུགས་པར་བཤད་པ་རྣམས་རྩོམ་པའི་དབྱངས་ཅན་གྲུབ་པ་ཞེས་བྱ་བ་འདུག་པས་ངོ་མཚར་ཆེ་ཟེར། ད་དེ་སྦེ་བྱུང་མི་ཡོདཔ་འོང་ག་མི་ཤེས་ལགས། ཅིག་རུང་ལ་ལུ་ཅིག་རུང་རྩོམ་པའི་གི་དབྱངས་ཅན་གྲུབ་པ། ལ་ལུ་ཅིག་འཆད་པའི་གི་ངག་ལུ་མངའ་དབང་བརྙེས་པ། ལ་ལུ་ཅིག་རྩོད་པའི་གི་ཏེ་ད་ག་ཅི་ལོ་ཁྱུ་མཆོག་ཏེ་མཁས་པ་འདི་ཚུ་ནང་ལུ་ཏེ་ང་བཅས་ར་སྤྱིར་བཏང་གི་ཏེ་མཁས་པའི་གི་བགྱི་བ་རྣམ་གསུམ་ཟེར། ཏེ་མཁས་པའི་བགྱི་བ་རྣམ་གསུམ་ནང་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཁོ་རའི་གི་བསྟོད་པ་བཅོམ་ལྡན་སྙིང་རྗེ་མ་ནང་ལུ་ཏེ་གསུངས་དོ་བཟུམ་སྦེ། འཆད་ན་ལེགས་བཤད་བྱེ་བའི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་བརྒྱུད། ཕྱོགས་ལས་རྣམ་པར་རྒྱལ་བ་ཟེར། ད་ཕྱོགས་ལས་རྣམ་རྒྱལ་གྱི་པཎྜི་ཏ་ཟེར་མི་འདི་ད་ཨ་ནེམ་ཅིག་ལུ་ཞུ་དགོ་པས་སྨོ། ད་ཨ་ནི་འབདཝ་ད་ལུ་ཏེ་ད་མཁས་པ་ལ་ལུ་ཅིག་རུང་ཏེ་ད་རྩོམ་ལུ་ཐོགས་པ་མེད་པ། ཏེ་ཤོག་གུ་དང་སྣག་རྩི་གིས་མ་རྫོགས་པ་ཅིན་རྩོམ་གྱིས་རྫོགས་ནི་མེད་མི། ད་ལ་ལུ་ཅིག་ཏེ་ཉིནམ་གཅིག་ལུ་རྩོམ་ཤོ་ལོ་ཀ་གསུམ་ཚིགས་བཅད་གསུམ་དེ་རེ། ད་ཚིགས་བཅད་གསུམ་ཟེར་བ་ཅིན་ད་ཚིག་ཚིག་རེ་རེ་སྦེ་གྱངས་ཁ་རྐྱབ་པ་ཅིན་ཚིག་ཐེངས་12ཨིན་ལགས། ད་དེ་ནང་ལུ་ད་ང་བཅས་ར་དཔེ་ཆ་ལྟ་མི་ད་མ་ལྟ་མི་འབདཝ་ད་མ་ལྟ་མི་མང་མས་པ། ད་ཨ་ནི་འབད་ནི་འདི་གིས་ཏེ་དམིགས་བསལ་སྦེ་ཞུ་དོ་ཨིན། ཏེ་དེ་འབདཝ་ད་ལུ་ཕྱག་དཔེ་གཟིགས་མི་ཚུ་གིས་ཨ་ཏེ་ཚིགས་བཅད་གསུམ་ཟེར་མི་ཅིག་ཏེ་ང་བཅས་ཀྱིས་གོ་བ་གོ་བ་མནོ་ནི་གི་སྦེ་ཏེ་དེ་སྦེ་ཞུ་འོང་། ཏེ་མ་པ་གོ་མི་གི་དབང་དུ་བཏང་པ་ཅིན་ཏེ་མདོ་སྡེ་སྣོད་གསུམ་སྔགས་རྒྱུད་སྡེ་བཞི་གོ་ཟེར་ཞུ་ནི། ད་མ་གོ་མི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཚིག་ཐེངས་གཅིག་ར་གོ་མ་ཚུགས་པར་ལུས་མི་ཡོད་ལགས། ཏེ་ཧེ་མ་ཏེ་ང་བཅས་ནཱ་ད་དགེ་འདུན་ནས་འབད་ཏེ་རྩིས་སྤྲོད་རྐྱབ་པའི་གི་སྐབས་ལུ་ཏེ་ཡང་མགུ་ལས་ར་ཏེ་ད་ང་བཅས་ར་ཁྲམ་ཏེ་ཁྲ་དེབ་ཟེར་ཡོདཔ་སྨོ། ཁྲ་དེབ་ཀྱི་མགུ་ལས་ར་དེ་ལས་ཏེ་ཆོས་བརྒྱུད་ཀྱི་མགུ་ལས་ཨོཾ་སྭསྟི་ཟེར་བྲིས་བཞགཔ་མས། ད་ཨ་ནི་ཨོཾ་སྭསྟི་ཟེར་མི་དོན་དག་ར་མ་གོ་བར་ཡར་ལས་མར་ཁྲམ་ལྷག་མི་འདི་གིས་དང་པ་ར་འགོ་བཙུགསཔ་ཅིག་ཁྲམ་ལྷགཔ་ཅིག་ཨོཾ་སྭསྟི་ཟེར་ཅིག་ཡ་ད་དང་པ་ར་ཨོཾ་སྭསྟི་མས། ཨོཾ་སྭསྟི་འཚོལ་ཤིག་ཟེར། དེ་ལས་ཏེ་ཉིནམ་གཅིག་ག་ཏེ་རྐྱབ་རུང་ཨོཾ་སྭསྟི་མ་ཐོབ་པར་ཏེ་ཡུདཔ་ཅིག་ཁར་གྲྭ་རྒན་ཅིག་གིས་སླབ་མས་ལགས། ཨོཾ་སྭསྟི་ཟེར་མི་འདི་མ་པ་དེ་སྒང་ང་ཨ་ལུ་ཅིག་སྦེ་སྡོད་པའི་སྐབས་འབད་བ་ཅིན་ཨ་ནི་སྦེ་ཏོག་ར་དམརཔོ་ཅིག་ནང་འདམ་འདམ་མི་ཆུང་ཀུ་ཅིག་ཡོད་པའི་གི་ཚུལ་ཅིག་ཡོད་ཟེར། ད་ཨ་ནི་བཟུམ་སྦེ་ང་བཅས་ར་གོ་མ་གོ་མི་གི་དབང་དུ་བཏང་པ་ཅིན་ལགས། ཚིག་འབྲུ་ཕུད་རྡོག་གཅིག་གིས་གནམ་མེད་ས་མེད་ཀྱི་མགུ་འཐོམས་ཏེ་གི་འགྱོཝ་ཨིན། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ལྟོ་དེ་ནང་ལུ་ཚིགས་བཅད་གསུམ་ཟེར་བ་ཅིན་ཤོ་ལོ་ཀ་གསུམ། ཤོ་ལོ་ཀ་རེ་རེ་ནང་ལུ་ཚིག་ཐེངས་བཞི་བཞི། ཨ་ནི་འབདཝ་ད་ལུ་ཚིགས་བཅད་གསུམ་ནང་ལུ་ད་ཤོ་ལོ་ཀ་གསུམ། ཤོ་ལོ་ཀ་གསུམ་ནང་ལུ་ཚིག་རྐང་འབད་བ་ཅིན་12ཚུདཔ་མས་ཟེར་ཞུ་མི་འདི་ཨ་ནི། ད་ཨ་ནི་ཉིནམ་རེ་ལུ་ཏེ་ད་ཚིག་རྐང་12དེ་རེ་མ་བྲི་བ་ཅིན་ཏེ་སྡོད་མི་ཚུགས་པར་བཤད་པ་དེ་སྦེ་བཤད་མི་འདུག་ཟེར་མས་པ་ལགས། ཏེ་དེ་ཚུ་རུང་རྩོམ་པའི་དབྱངས་ཅན་གྲུབ་པ་ཟེར་ཏེ་དབྱངས་ཅན་ལྷ་མོ་གིས་བྱིན་གྱིས་བརླབས་པའི་གི་གང་ཟག་ཨིན་པས། ཏེ་དེ་ཚུ་ངོ་མཚར་ཆེ་ཟེར་གསུངམ་ཨིན་པས་ལགས། ད་སྐྱབས་ཁྲི་རབས་བདུན་ཅུ་པ་ཏེ་ཁོ་ར་བཟུམ་ཅིག་གི་དབང་དུ་བཏང་པ་ཅིན་ཁོ་བོ་ནི་སྙན་ཚིག་ལྟ་ཅི་ཕལ་རྩོམ་ཚིགས་བཅད་རེ་གཉིས་འབྲི་བར་བྱས་པ་ལའང་ཉིན་ཞག་མང་པོ་བསམ་བློ་གཏོང་དགོས་པ་བྱུང་ཡང་མ་བྲིས་པར་སྡོད་མི་ཚུགས་པའི་དཀའ་ངལ་དེ་ཡེ་ནས་མེད་ཟེར་མས་པ། ད་ཁྲི་རབས་བདུན་ཅུ་པ་ཁོ་ར་བཟུམ་ཅིག་འབད་བ་ཅིན་ད་ག་ཅི་ལོ་སྙན་ཚིག་ཟེར་ད་སྙན་ངག་གི་རྒྱན། ཏེ་སྤྱིར་བཏང་གི་ང་བཅས་ར་སྙན་ངག་ཟེར་མི་འདི་ལུ་དེ་ལས་ད་ཁག་ལེ་ཤ་འདུག་ལགས། ཏེ་རང་བཞིན་གྱི་སྙན་ངག། དེ་ལས་དེ་བཟུམ་སྦེ་ང་བཅས་ར་ཕར་ཚིག་རྒྱན་གྱི་སྙན་ངག་ཚིག་རྒྱན་རིག་པ། དེ་བཟུམ་སྦེ་ད་དེང་སང་གི་སྙན་ངག་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་སྙན་ངག་ཟེར་མི་འདི་ལུ་ཏེ་སྤྱིར་བཏང་གི་ཏེ་ཨིན་ཅི་མིན་ཅི་ད་ཁོ་དཔེ་ཆ་ཅིག་ལྷབ་སྟེ་གི་སྦེ་དཔེ་ཆ་ནང་ལས་ཤེས་དགོཔ་ཨིན་ན་ཟེར་བ་ཅིན་དེ་ཁྱབ་པ་མིན་ནུག་ལགས། རོགས་འཇིག་རྟེན་ཕལ་པའི་གི་ངག་ནང་ལས་ཏེ་འཇིག་རྟེན་ཕལ་པའི་གི་གྲོང་ཚིག་ཏེ་རང་བཞིན་གྱི་སྙན་ངག་ཏེ་ད་དང་ཕུ་གི་གཙང་མ་ལོ་བློ་ཟད་ལོ་ཟེར་མི་འདི་ཚུ་ཏེ་ལ་ལུ་ཅིག་གནམ་མེད་ས་མེད་ཀྱི་སྙན་ངག་གི་རྒྱན་འདི་བ་འདི་ཁོང་གིས་འདི་ཧེམ་སྦེ་དཔེ་དོན་འབྲི་ཏོག་ཏོ་སྦེ་ད་ཨ་ནི་བཟུམ་འདུག་ལགས། ད་དེ་ལས་ང་བཅས་ར་ཚིག་རྒྱན་གྱི་སྙན་ངག་ཟེར་མི་འདི་འབད་བ་ཅིན་འདི་ཕར་ཏེ་འགྲོ་སྟངས་ཅིག་དང་འཁྲིལ་ཏེ་གི་སྦེ་ད་དཔེར་ན་ལུ་ད་སྤྱིར་བཏང་གི་སྙན་ངག་ལུ་ཏེ་ཁག་མ་འདྲཝ་ལེ་ཤ་ཡོད་པའི་གི་ལོ་རྒྱུས་མས། ཨིན་རུང་ཡང་ཏེ་ང་བཅས་ར་ཡོངས་གྲགས་ཀྱི་ད་བོད་གངས་ཅན་གྱི་ལྗོངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ནང་པའི་གི་སྙན་ངག་ཐུན་མོང་མ་ཡིན་པ་ཅིག་ག་ནི་ཡང་མ་དར་ཡི་ལགས། ཏེ་སྙན་ངག་འདི་ད་ལོ་ཕྱི་པའི་གི་སློབ་དཔོན་ཏེ་དབྱུག་པ་ཅན་སློབ་དཔོན་དཎྜི་ཟེར་མི་འདི་གིས་ཏེ་ད་བྲམ་ཟེ་གི་རིགས་ཅིག་ཨིན། ཏེ་ཁོང་གིས་མཛད་མཛདཔ་ཨིན་པས། ཏེ་ཧ་ལམ་ཁོང་འབད་བ་ཅིན་དུས་རབས་ རྒྱས་པ་དེ་ཅིག་ལས་ཕར་བྱོན་བྱོན་མི་ལོ་རྒྱུས་སྦེ་ཨ་ནི་ཅིག་སྦེ་བཤདཔ་ཨིན་པས་ལགས། ད་དེ་ཏན་ཏན་འདི་ང་གིས་མི་ཤེས་སྨ་རེ། ད་ནི་ཁོང་གིས་མཛད་པའི་གི་སྙན་ངག་མེ་ལོང་མ་ཟེར་ཏེ་ལེའུ་ཐོག་མཐའ་བར་གསུམ་འབད་མི་ཅིག་ཡོད། དེ་མ་ཧོན་རན་ཏོག་ཏོ། ད་ནི་ལེའུ་ཐོག་མཐའ་བར་གསུམ་འདི་དེ་ལས་ཏེ་ལེའུ་དང་པོ་འདི་ད་དང་ཕུ་རྒྱ་གར་ནང་ལུ་ཏེ་རྒྱ་གར་ཤར་པ་དང་རྒྱ་གར་ལྷོ་པ་གཉིས་ཏེ་ཡོངས་གྲགས་སྙན་ངག་ལུ་ཏེ་མཁས་ཤོས་འདི་ཁོང་ཨིན་དོ་མས། ཏེ་ཤར་ཕྱོགས་གོ་ཌ་པའི་གི་ལུགས་དང་ལྷོ་ཕྱོགས་བེ་ད་པའི་གི་ལུགས་ཟེར། ད་ནི་ལུགས་གཉིས་འདི་གིས་ཏེ་མཁས་པ་སོ་སོ་ཕྱེ་སྟེ་གི་སྦེ་ཏེ་སྙན་ངག་མེ་ལོང་མ། ད་ཨ་ནི་ལེའུ་དང་པོ་འདི་ཨ་ནི་མས་ལགས། ད་སྙན་ངག་ལེའུ་བར་པ་འདི་ཐུན་མོང་གི་རྒྱན་ཟེར་སླབ་ཨིན། ཨ་ནི་ཐུན་མོང་གི་རྒྱན་འདི་ཏེ་ཤར་ཕྱོགས་གོ་ཌ་པའི་གི་ལུགས་ཨ་ནི་སྦེ་ཨིན། ལྷོ་ཕྱོགས་བེ་ད་པའི་གི་ལུགས་ཨ་ནི་སྦེ་ཨིན་ཟེར་མེན་པར་ཞིནམ་ལས་ཁོང་ཐུན་མོང་གི་ཏེ་ཁོང་ར་ག་ཡ་ར་ཅོག་ར་འཐདཔ་སྦེ་ཏེ་ང་བཅས་ར་སྙན་ངག་ཨ་ནི་སྦེ་ཁས་ལེན་མི་འདི་ཏེ་ཡར་ལས་མར་ཏེ་དཔེ་རྒྱན་32ནང་ཅིག་ཡོད་ལགས། དཔེ་རྒྱན་35ཨིན་མས། ད་ཨ་ནི་མས། དེ་ལས་ཏེ་སྙན་ངག་ལེའུ་གསུམ་པ་འདི་རུ་སྒྲ་རྒྱན་ཟེར། ཏེ་དེ་ནང་ལུ་ད་སྒྲ་རིག་པ་གི་ཏེ་ད་བཅིངས་ཏེ་གི་སྦེ་ཏེ་ཨ་ནི་སྦེ་འོང་སྟེ་འབདཝ་ད་ལུ་ད་ཨ་ནི་ཏེ་ལོག་ཤུལ་ཤུལ་ཏེ་ད་རྒྱ་གར་ནང་འདི་དུས་རབས་བརྒྱད་པ་དེ་ཅིག་ཁར་དར་དོ་ཨིན་མི་ལོ་རྒྱུས་མས། དེ་གི་ཧེ་མ་ལས་མ་པ་སྙན་ངག་གི་བྱུང་ས་ངོ་མ་འདི་ཏེ་ད་ལྷ་ཚངས་པ་ཚངས་པའི་གི་ཞལ་ལས་རིག་བྱེད་བཞི་ཟེརཝ་ད་ལུ་ཞལ་གཅིག་ལས་མར་སྙན་ངག། ཞལ་གཅིག་ལས་མར་མཆོད་སྦྱིན། ཞལ་གཅིག་ལས་མར་སྲིད་སྲུང་ཟེར་ཨ་ནི་སྦེ་བྱུངམ་ད་ལུ་ཏེ་རུང་ཁོང་ར་མུ་སྟེགས་པའི་གི་ལུགས་ལྟར་དུ་འབད་བ་ཅིན་ཏེ་སྙན་ངག་གི་བྱུང་ས་ཁུངས་ངོ་མ་འདི་དེ་ལས་ཡར་ལྷ་ཚངས་པ་ལུ་ཐུག་སྟེ་གི་སྦེ་ཏེ་དེ་སྦེ་བཤད་མི་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ཧེ་མ་གི་ཏེ་སྙན་ངག་གི་གཞུང་ལ་ལུ་ཅིག་ཤོ་ལོ་ཀ་འབུམ་འབུམ་སྦེ་ཡོད་པའི་ལོ་རྒྱུས་མས་ལགས། ད་ཨ་ནི་འདི་ཚུ་ཏེ་དེང་སང་ང་བཅས་ར་སྙིགས་མ་ལྔ་བདོ་གི་མི་འདི་ཚུ་མི་ཚེ་ཐུང་། བརྩོན་འགྲུས་ཞན། ད་ཨ་ནི་སྦེ་འབདཝ་ལས་བརྟེན་ཏེ་འདི་ཚུ་སྙན་ངག་གི་དགོངས་དོན་ཆ་ཚང་ཅིག་ཏེ་རྟོགས་མ་ཚུགསཔ་ད་ལུ་ཏེ་ལོག་ཤུལ་ཤུལ་ཏེ་དུས་རབས་བརྒྱད་པ་དེ་ཅིག་ཁར་ཏེ་སློབ་དཔོན་དཎྜི་དཎ་ཟེར་མི་འདི་རྒྱ་གར་ལྷོ་ཕྱོགས་ཀྱི་ཏེ་མཁས་པ་ཨིན་མས་ལགས་ཁོང་། དེ་ལས་རོགས་མར་རྒྱལཔོ་ཅིག་གི་དེ་ལས་བློན་པོ་སྦེ་ད་ཨ་ནི་རྒྱལཔོ་འདི་གིས་ཏེ་ད་བཀའ་གནང་སྟེ་གི་སྦེ་ད་ངེ་གི་སྲས་འདི་ཚུ་ལུ་ད་ཁྱོད་ཀྱིས་སྙན་ངག་གོ་བདེ་བ་ཅིག་བརྩམ་ཟེར། ད་ཨ་ནི་རྒྱལཔོ་འདི་གིས་བཀའ་གནང་ཞིནམ་ལས་ཏེ་ཁོ་གིས་སྙན་ངག་མེ་ལོང་མ་ཟེར་མི་འདི་བརྩམས་ཏེ་གི་སྦེ་ད་ཨ་ནི་སྦེ་འབད། ཏེ་དེ་ལས་ཡར་བོད་ལུ་དུས་རབས་11པ་དེ་ཅིག་ཁར་ཏེ་ད་ག་ཅི་ལོ་ལོ་ཙཱ་བ་ག་ཅི་ལོ་ང་བལྟ་བ་ཅིན་ཏེ་ད་དང་པ་ཡར་སྙན་ངག་བྱུང་མི་འདི་ཏེ་ཤོང་སྟོན་རྡོ་རྗེ་རྒྱལ་མཚན་ཟེར་མི་འདི་ཨིན་མི་ཚུལ་ཅིག་ཡོད་ལགས། ཏེ་ཧེ་མ་ས་སྐྱ་པཎ་ཆེན་གྱི་མཁས་འཇུག་ནང་ལུ་ཏེ་སྙན་ངག་མདོར་བསྡུས་ཅིག་གསུངས་བཞག་མ་གཏོགས་ཅིག་པོ་སྙན་ངག་གི་གདན་འདྲེན་གྱི་གཞུང་ངོ་མ་འདི་ཡར་བོད་ལུ་མ་བྱུང་ཟེར་མས་པ། ཏེ་ལོག་ཤུལ་ཤུལ་ད་ཨ་ནི་དུས་རབས་འདི་ང་གིས་ཏན་ཏན་ཅིག་བརྗེད་སོང་ནུག། ཏེ་དང་པ་དང་པ་ཡར་བོད་ལུ་ད་ཨ་ནི་སློབ་དཔོན་གདན་འདྲེན་གྱི་གཞུང་འདི་ཁོ་མུ་སྟེགས་པའི་གི་གཞུང་ཨིན་ལགས། ང་བཅས་ནང་པ་གི་གཞུང་མེན། ད་མུ་སྟེགས་པའི་གི་གཞུང་ཨིན་ཏེ་འབད་དེ་འབད་ས་ཅིག་རུང་དེ་ནང་ལུ་མུ་སྟེགས་པའི་གི་ལྟ་བ་གི་སྐོར་ལས་ག་ནི་ཡང་མེད་པ། མུ་སྟེགས་ཀྱི་ལྟ་བ་སྒོམ་པ་སྤྱོད་པ་ག་ནི་ཡང་མེད་པར་གཙོ་བོ་རུ་ང་བཅས་ར་ཏེ་སྤྱིར་བཏང་གི་འཇིག་རྟེན་ཕལ་པ་ཆོས་པ་ཡོངས་ལུ་མཁོ་བའི་གི་ཏེ་སྙན་ངག་གི་ཚིག་རྒྱན་གྱི་རིག་པ་འདི་ཚུ་ཏེ་མར་བཤད་དེ་འོངམ་ལས་བརྟེན་ཏེ་གི་སྦེ་དེ་ལས་ད་ཨ་ནི་ཏེ་ང་བཅས་ཀྱི་ནང་པ་ནང་འཇུག་སྟེ་འབད་དེ་འབད་ས་ཅིག་རུང་འགལ་བ་མིན་འདུག་ཟེར། ཏེ་ཧེ་མ་ནཱ་ལེནྡྲ་ལ་སོགས་པའི་གི་པཎྜི་ཏ་འདི་ཚུ་གིས་ཏེ་ད་སྙན་ངག་འདི་ཏེ་ད་ཨ་ནི་གདན་འདྲེན་གྱི་གཞུང་འདི་ཚུ་གཟིགས་དོ་ཨིན་མས་པ་ལགས། ད་ཏེ་གདན་འདྲེན་གྱི་གཞུང་གཟིགས་དགོ་མི་འདི་སློབ་དཔོན་གདན་འདྲེན་འདི་ཁོ་ར་ནང་པ་ཨིན་པའི་གི་ཆ་ལས་མེན་མས་ལགས། ད་ང་བཅས་ར་ག་ཅི་སྨོ་ཟེར་བ་ཅིན་ཏེ་རང་ལུ་ཕན་མི་ཕན་ཅིག་བལྟ་དགོ་པས་སྨོ། ད་དེ་ལུ་སློབ་སྦྱོང་འབད་དེ་གི་སྦེ་སྙན་ངག་གདན་འདྲེན་གྱི་གཞུང་འདི་ལུ་སློབ་སྦྱོང་འབད་དེ་གི་སྦེ་མུ་སྟེགས་པ་འགྱོ་དགོ་པའི་གི་ཉེན་ཁ་མིན་འདུག་པ། མུ་སྟེགས་པའི་ལྷ་ལུ་ཕྱག་འཚལ་དགོ་པའི་གི་དེ་མིན་འདུག། ད་ཨ་ནི་སྦེ་འབདཝ་ད་ལུ་རོགས་ཏེ་སྙན་ངག་གདན་འདྲེན་གྱི་གཞུང་འདི་ཏེ་རོགས་ཕན་ཆེ་ཏོག་ཏོ་འདུག་ཟེར། མི་གི་གོ་ཧོང་བདེ་ཏོག་ཏོ། ད་ཨ་ནི་ལས་བརྟེན་ཏེ་ང་བཅས་ར་ཏེ་ཚིག་རྒྱན་གྱི་རིག་པ་འདི་དེ་ལས་ཏེ་ཧ་ལམ་ཅིག་ཧ་གོ་ཚུགས་ནི་མས་ཟེར། སློབ་དཔོན་གདན་འདྲེན་ཁོ་ར་གིས་ཏེ་ད་ག་ཅི་ལོ། སྙན་ངག་མཛེས་པར་བྱས་པ་ནི། ཆོས་རྣམས་རྒན་ཞིང་རབ་ཏུ་བརྗོད། དེ་ནི་ད་དང་རྣམ་རྟོག་འདི། དེ་དག་མ་ལུས་ཚུལ་འཆལ་ནུས་ཟེར་བའི་སྐབས་དེ་ལུ་ཏེ་སྙན་ངག་ཟེར་མི་འདི་གཙོ་བོ་ག་ཅི་སྨོ་ཟེར་བ་ཅིན་ཏེ་ད་ཚིག་རྒྱན་གྱི་རིག་པ་ལུ་སླབ་ཨིན་ཟེར། ཨ་ནི་འབདཝ་ད་ལུ་ཚིག་གི་ཉམས་དང་ལྡན་ཞིང་སྙན་འགྱུར་ཡོད་པའི་གི་ངག་ཅིག་ལུ་སྙན་ངག་ཟེར་ཏེ་གོ་བ་དེ་སྦེ་ལེན་དགོ་ཟེར་འབད་ཞིནམ་ལས་ཏེ་དེ་ནང་ལུ་ལྟ་བ་སྒོམ་པ་སྤྱོད་པ་གི་ཏེ་དེ་ཚུ་འོང་དགོཔ་ག་ནི་ཡང་མིན་ནུག་པ་ཏེ། ཨ་ནི་འབད་ནི་འདི་གིས་ཏེ་རྒྱ་གར་ནང་ལུ་ཏེ་ང་བཅས་ར་ནཱ་ལེནྡྲ་ཡི་པཎྜི་ཏ་དང་བི་ཀྲ་མ་ཤི་ལ་ཡི་གཙུག་ལག་ཁང་གི་པཎྜི་ཏ་འདི་ཚུ་གིས་ཏེ་ང་བལྟ་བ་ཅིན་ཏེ་གདན་འདྲེན་གྱི་གཞུང་འདི་རུ་སྙན་ངག་འདི་ཏེ་དེ་ནང་ལུ་གཟིགས་དོ་འོང་ནི་མས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ལོག་བོད་ལུ་ཏེ་ལོ་ཙཱ་བ་ཤོང་སྟོན་རྡོ་རྗེ་རྒྱལ་མཚན། དེ་གི་ཤུལ་ཤུལ་ལུ་སྤང་ལོ་ཙཱ་བ་བློ་གྲོས་བརྟན་པ། ཏེ་སློབ་དཔོན་རཏྣ་ཤྲཱི་ལ་སོགས་པ་གིས་དེ་ལས་ཡར་བོད་སྐད་དུ་བསྒྱུར་ཏེ་གི་སྦེ། དེ་ལས་རཏྣ་ཤྲཱི་ཟེར་མི་འདི་རྒྱ་གར་ཨིན་མས། ད་རུང་ང་ཏེ་འཛོལ་ཏེ། སློབ་དཔོན་རཏྣ་ཤྲཱི་ཟེར་མི་འདི་རྒྱ་གར་གྱི་པཎྜི་ཏ་དེ་འབདཝ་ད་ནང་པའི་གི་པཎྜི་ཏ་ཨིན་མས། ད་ཁོ་གིས་ཏེ་སློབ་དཔོན་གདན་འདྲེན་གྱི་གཞུང་ལུ་རཏྣ་ཤྲཱིའི་རྒྱ་འགྲེལ་ཟེར་ད་སྙན་ངག་གི་འགྲེལ་པ་ཅིག་བརྩམས་ཏེ་འདུག། ད་ཨ་ནི་སྦེ་ལོག་ཡར་ཤུལ་ཤུལ་ཏེ་བོད་ལུ་ཏེ་ང་བཅས་ར་ཤོང་སྟོན་རྡོ་རྗེ་རྒྱལ་མཚན་དང་སྤང་ལོ་ཙཱ་བ་དང་ཤོང་དཔང་རྣམ་གཉིས་མས་གཙོ་བོ་འདི། ཏེ་ཤོང་དཔང་རྣམ་གཉིས་ཀྱི་སྐབས་ལས་ཏེ་མར་བོད་ཀྱི་སྐད་དུ་ལུ་བསྒྱུར། ཏེ་བོད་ཀྱི་སྐད་དུ་བསྒྱུར་ཞིནམ་ལས་ད་ཨ་ནཱ་ལས་སྦེ་ ཏེ་ལོག་ཤུལ་ཤུལ་ཏེ་ང་བཅས་ར་སྙན་ངག་མཁས་པ་ཏེ་རིམ་པ་བཞིན་དུ་སྦེ་མར་ལས་ཡར་ཏེ་ཐོན་ཏེ་འབདཝ་ད་ལུ་ད་དཔེར་ན་ལུ་ས་སྐྱ་པཎྜི་ཏ་བཟུམ་ཅིག་འབད་ས་ཅིག་རུང་གནམ་མེད་ས་མེད་སྙན་ངག་མཁས་པ་ཨིན་མས་ལགས། ད་ཆོས་ལུགས་ནང་ལས་འབད་བ་ཅིན་ས་སྐྱ་ནང་ལས་རུང་ཏེ་ད་ས་སྐྱ་པཎྜི་ཏ་འདི་ཏེ་རྩེ་གྲས་ཨིན་མས་སྨོ། རྗེ་བཙུན་འཇམ་པའི་དབྱངས་སྐུ་དངོས་སྦེ་བརྩིཝ་ཨིན་པས། ཁོ་གི་རྩོམ་ལུ་ཏེ་འགྲན་ཟླ་འབད་ཚུགས་མི་ག་ཡང་མེད་ཟེར་མས་པ་ལགས། རྩོམ་པ་གནམ་མེད་ས་མེད་ཀྱི་ད་ཏེ་ད་ཨ་ནི་སྦེ་བརྩིཝ་ཨིན་པས་ལགས། ད་དེ་བཟུམ་སྦེ་ང་བཅས་ར་ཏེ་ད་རུང་དགེ་ལུགས་ནང་ལས་འབད་བ་ཅིན་ད་རྗེ་རིན་པོ་ཆེ་བློ་བཟང་གྲགས་པ་མཁས་གྲུབ་དགེ་ལེགས་དཔལ་བཟང་ལ་སོགས་མི་འདི་ཚུ་གནམ་མེད་ས་མེད་སྙན་ངག་གི་གཞུང་ལུ་མཁས་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་ཏེ་ད་ས་སྐྱ་ནང་ལུ་པཎ་ཆེན་ཤཱཀྱ་མཆོག་ལྡན་གྱི་ཏེ་སྙན་ངག་གི་འགྲེལ་པ་ཡང་ཡོད། ཤཱཀྱ་མཆོག་ལྡན་ཏེ་གོ་བོ་རབ་འབྱམས་པ་ལ་སོགས་པ་ཡང་རུང་གནམ་མེད་ས་མེད་སྙན་ངག་གི་མཁས་པ་ཨིན་མས། དེ་བཟུམ་སྦེ་ང་བཅས་ར་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་ཏེ་ད་ཧེ་མ་རྗེ་བཙུན་མི་ལ་རས་པ་བུ་བཟུམ་ཅིག་འབད་བ་ཅིན་རུང་རང་བཞིན་གྱི་སྙན་ངག་འདི་མེན་པར་གཙོ་བོ་འདི་ཏེ་ནཱ་མགྲིན་པའི་གི་རྩ་མདུད་གྲོལ་ཏེ་གི་སྦེ་ཏེ་ཨ་ནི་སྦེ་ཏེ་རྗེ་བཙུན་མི་ལ་རས་པ་གིས་ཏེ་སྙན་ངག་གི་གཞུང་གཟིགས་གཟིགས་པའི་གི་ལོ་རྒྱུས་མིན་འདུག། ཨིན་རུང་ཏེ་རྗེ་བཙུན་མི་ལ་རས་པ་གི་མགུར་འབུམ་འདི་ཚུ་མཇལཝ་ད་ལུ་ཏེ་སྙན་ངག་གི་རྒྱན་ཏེ་ཁོ་གིས་རྐྱབ་ཚུགསཔ་བཟུམ་ཅིག་ཧ་ལམ་མཁས་པ་གཞན་གྱིས་རྐྱབ་མ་ཚུགས་པས་ཏེ་སྨོ་ཤིག་ལགས། ཁོ་གི་མགུར་མ་འདི་ཏེ་ཡར་ལས་མར་གསུངས་མིའི་སྐབས་ལུ་སྙན་ངག་གི་ཏེ་དོན་འདི་ཚུ་ག་དེ་སྦེ་སྦྱར་ཏེ་འོང་མི་ན་ཏེ་ང་བཅས་ར་ག་གིས་ཤེས་ལགས། ད་དེ་བཟུམ་སྦེ་ཏེ་ང་བཅས་ར་ཏེ་ད་རྙིང་མ་ནང་འབད་བ་ཅིན་ཏེ་ཧེ་མ་ཀུན་མཁྱེན་རོང་ཟོམ་ཆོས་ཀྱི་བཟང་པོ། དེ་ལས་ག་ཅི་ལོ་ཀུན་མཁྱེན་ཀློང་ཆེན་རབ་འབྱམས། དེ་བཟུམ་སྦེ་མི་ཕམ་རྣམ་རྒྱལ་རྒྱ་མཚོ། རིག་འཛིན་འཇིགས་མེད་གླིང་པ། རྫ་དཔལ་སྤྲུལ་རིན་པོ་ཆེ་ཨ་ནི་ཚུ་གནམ་མེད་ས་མེད་ཀྱི་སྙན་ངག་མཁས་པ་མས་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་བཀའ་བརྒྱུད་ནང་འབད་ས་ཅིག་རུང་ཏེ་ཧེ་མ་རུང་ཀམ་ཚང་ནང་ལུ་ཡང་ཏེ་སྙན་ངག་མཁས་པ་ལེ་ཤ་ཐོན་ནི། ཀརྨ་པ་མི་བསྐྱོད་རྡོ་རྗེ་ལ་སོགས་པ། ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཀྱི་སྙན་ངག་གི་མཁས་པ། དེ་བཟུམ་སྦེ་དཔའ་བོ་གཙུག་ལག་ཕྲེང་བ་ལ་སོགས་པ། དེ་དང་ཅོག་ར་འཐདཔ་སྦེ་ང་བཅས་ར་ད་འབྲུག་པ་བཀའ་བརྒྱུད་ནང་འབད་བ་ཅིན་དེ་ལས་དང་པ་ཏེ་ད་སྙན་ངག་མཁས་པ་ཏེ་ང་བཅས་ར་རྒྱལ་དབང་རྗེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཟེར་མི་འདི་ཏེ་མ་ཧཱ་པཎྜི་ཏ་སྦེ་ཏེ་དེ་སྦེ་བརྩིཝ་ཨིན་ལགས། ད་དེ་ལས་མར་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ། ད་ཨ་ནི་མས། ཏེ་དེའི་གི་རྗེས་སུ་ལུ་མཁས་དབང་སངས་རྒྱས་རྡོ་རྗེ་དང་དེ་ལས་མཁས་དབང་སངས་རྒྱས་རྡོ་རྗེ་གི་སློབ་མ་ཏེ་བོད་མཁས་པ་མི་ཕམ་དགེ་ལེགས་རྣམ་རྒྱལ་ཟེར་མི་འདི་ཚུ་གནམ་མེད་ས་མེད་ཀྱི་སྙན་ངག་གི་མཁས་པ། ཏེ་ང་བཅས་ར་ཏེ་ད་རུང་མར་ཁམས་ཀྱི་ཕྱོགས་ལུ་འབད་བ་ཅིན་ཏེ་ཁམས་སྤྲུལ་སྐུ་ཕྲེང་བཞི་པ་ཨིན་ན་ཅིག་ཁམས་སྤྲུལ་ཏེ་ད་ཆོས་ཀྱི་ཉི་མ་ཟེར་མི་འདི་ཏེ་ད་གནམ་མེད་ས་མེད་ཀྱི་ཏེ་སྙན་ངག་མཁས་པ། ཏེ་ད་དེ་བཟུམ་སྦེ་སི་ཏུ་པཎ་ཆེན་ད་སྐུ་ཕྲེང་དང་པོ་འདི་འོང་ནི་མས་ལགས། གནམ་མེད་ས་མེད་སྙན་ངག་གི་མཁས་པ་ལགས། ད་དེ་ཚུ་ཀམ་ཚང་ལ་ལུ་ཅིག་འབྲུག་པ་བཀའ་བརྒྱུད་ཨིན། དེ་བཟུམ་སྦེ་ང་བཅས་ར་ཏེ་ད་ག་ཅི་ལོ་སྙན་ངག་ལུ་མཁས་པ་ལེ་ཤ་ཡོད་ལགས། ང་བཅས་བཀའ་བརྒྱུད་ནང་འབད་རུང་ཏེ་བོད་མཁས་པ་མི་ཕམ་དགེ་ལེགས་རྣམ་རྒྱལ་ཏེ་ཁམས་སྤྲུལ་ཆོས་ཀྱི་ཉི་མ་དེ་ཚུ་ཏེ་ད་ང་བཅས་འབྲུག་པ་བཀའ་བརྒྱུད་ཀྱི་ཏེ་བླ་མའི་གི་ནང་ལས་ཏེ་སྙན་ངག་མཁས་པ། དེ་བཟུམ་སྦེ་ཏེ་ང་བཅས་ར་ག་ཅི་ལོ་ད་རུང་དགེ་ལུགས་ཀྱི་ཁ་ཐུག་ལུ་སྙན་ངག་ལུ་མཁས་པ་ད་ལ་ལུ་ཅིག་མཚན་ང་བཅས་ཀྱིས་ཐོན་མི་ཚུ་ཅིག་འདི་ཨ་ནི་མས་ལགས། རྒྱལ་བ་གོང་ས་ལྔ་པ། གནམ་མེད་ས་མེད་ཀྱི་སྙན་ངག་ལུ་མཁས་པ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་སྙན་ངག་སྙན་ངག་ཟེར་བའི་སྐབས་འདི་ལུ་ད་སྙན་ངག་འདི་ལུ་ཏེ་གོ་བ་གོ་ཐངས་ལེ་ཤ། ཏེ་ལ་ལུ་ཅིག་གིས་ཏེ་ང་བཅས་ར་སྙན་ངག་གི་རྒྱན་ཨིན་མས་ཟེར་ག་ལས་ཏེ་གནམ་མེད་ས་མེད་ཀྱི་ཏེ་དེ་ལུ་ཆ་མ་བཞག་མི་ཅིག་ཡོད་ལགས། ག་ཅི་སྨོ་ཟེར་བ་ཅིན་སྙན་ངག་ཟེར་མི་འདི་སྒྲོ་བཏགས་ཀྱི་ཏེ་ཕར་རྒྱན་འདི་གིས་འཇོག་དགོ་ཟེར། སྒྲོ་བཏགས་ཟེར་མི་འདི་ཏེ་མེད་མི་ཅིག་ཡོདཔ་བཟོ་སྟེ་གི་སྨོ། ད་ཨ་ནི་སྦེ་འབད་དེ་གི་སྦེ་ཏེ་ད་ཨ་ནི་སྦེ་འཇོག་དགོཔ་ད་ལུ་ཏེ་སྙན་ངག་ལུ་གནམ་མེད་ས་མེད་ཆ་མ་བཞག་མི་ཅིག། ད་མ་པ་རོགས་མཁས་པ་འདི་ཚུ་གིས་འབད་བ་ཅིན་ཏེ་མཁས་པ་པཎྜི་ཏ་འདི་ཚུ་གིས་འབད་བ་ཅིན་ཏེ་ད་ང་བཅས་ར་སྙན་ངག་ཟེར་མི་འདི་མེདཔ་འདྲཝ་ཅིག་འབད་བ་ཅིན་མཁས་པའི་གི་ཉམས་སྟོན་ས་མེད་ཟེར། མཁས་པའི་གི་བགྱི་བ་རྣམ་པ་གསུམ་ཡོད་པའི་གི་ནང་ལས་མཆོག་ཏུ་གྱུར་པ་འདི་རྩོམ་པ་འདི་ཨིན་ཟེར། རྩོམ་པ་བཟང་ངན་འདི་སྙན་ངག་ཤེས་མི་ཤེས་ཀྱི་རྗེས་སུ་འཇོག་དགོ་ཟེར། སྙན་ངག་ཤེས་མི་ཅིག་གིས་བརྩམས་མི་གི་བསྟན་བཅོས་འདི་དང་སྙན་ངག་མ་ཤེས་མི་གིས་བརྩམས་མི་བསྟན་བཅོས་འདི་ལུ་ཏེ་ཕར་ཚིག་ལྷགཔ་ད་ར་ཏེ་གོ་བ་ལེན་ཐངས་དང་ཏེ་དེ་ཚུ་འདི་ཧིང་གི་ཁྱད་པར་གནམ་མེད་ས་མེད་ཡོད་ཡོད་ཟེར་ད་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་རུང་ཚེ་གཅིག་ལུས་གཅིག་ཏེ་སྒོམ་ཉམས་ལེན་ལུ་བརྩོན། ཏེ་ད་གནས་ལུགས་ཕྱག་རྒྱ་ཆེན་པོ་སྒོམ་མི་གི་དབང་དུ་བཏང་བ་ཅིན་ཏེ་སྙན་ངག་བྱེད་མི་ནུག་སྨོ་ལགས། ག་ཅི་སྨོ་ཟེར་བ་ཅིན་ཏེ་རྗེ་བཙུན་མི་ལ་རས་པ་གིས་ཏེ་རས་ཆུང་པ་ལུ་གསུངས་དོ་བཟུམ་སྦེ་ཏེ་ད་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་ག་ཅི་ལོ། རྗེ་བཙུན་རས་ཆུང་པ་ལུ་གསུངས་ཏེ་ཡོདཔ་ལགས། ཡ་དགུང་སྔོན་ནམ་མཁའི་དབྱིངས་ཤེད་ན། དཔལ་རྫོགས་པའི་སངས་རྒྱས་ཞལ་འཛིན་མཁན། དྲང་དོན་གྱི་བསླུ་བྲིད་གསུང་བཟུང་ནས། ངེས་པའི་དོན་ལ་རྟོགས་དུས་མེད། ཐ་སྙད་སྤོང་ཞིང་རས་ཆུང་པ་ཟེར། ཏེ་ཐ་སྙད་ཀྱི་རིག་པ་ཟེར་མི་འདི་ཚུ་ཏེ་མཐར་ཐུག་ལུ་དེ་དག་ཐམས་ཅད་ཏེ་སྤང་དགོ་པའི་ལོ་རྒྱུས་ཨིན་མས། ཨིན་རུང་ཏེ་གནས་སྐབས་མ་ལ་ཡ་དེ་ཚུ་ཡང་ཏེ་ང་བཅས་ར་རིག་པའི་གི་གནས་ཏེ་ཁག་ཆེ་དྲགས་ཅིག་འབདཝ་ད་ལུ་ད་སྙན་ངག་བཤད་པའི་གི་སྐབས་བཟུམ་སྦེ་ཡར་སོ་ཡི། ད་ནི་ཁོ་བོ་ནི་ད་སྙན་ཚིག་ལྟ་ཅི་ཟེར། ཕལ་རྩོམ་ཚིགས་བཅད་རེ་གཉིས་བྲི་བར་བྱས་པ་ལའང་ཟེརཝ་ད་ལུ་ད་ཁྲི་རབས་70པ་ཁོ་ར་བཟུམ་ཅིག་འབད་བ་ཅིན་ཏེ་ཁྲི་རབས་70པ་བོ་ཧེ་མ་སྙན་ངག་དང་པ་གཟིགས་པའི་སྒང་ཏེ་ད་ཁོང་གི་མཆེད་གྲོགས་ཏེ་མང་ཤོས་ཅིག་གི་ཞལ་ལས་གོ་ཡི་ལགས། རྩོམ་འགྲན་ཟླ་དང་བྲལ་བ་ཁོང་གིས་ཏེ་སྙན་ངག་གཟིགས་པའི་སྐབས་ཀྱི་རྩོམ་ནང་ན་ང་བཅས་ཀྱིས་མཇལ་ཡི་ལགས། གནམ་མེད་ས་མེད་ཀྱི་གཞན་དང་མ་འདྲ་བའི་འདུག་ཟེར་ཞུ་ནི། ཏེ་ད་དེ་ཧེ་མ་ཡར་རྟ་མགོ་ལུ་ཏེ་ད་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་གྱི་ཞབས་ས་ལས་སྙན་ངག་གཟིགས་པའི་སྐབས་ལུ་ཏེ་སློབ་དཔོན་ཞིང་གཤེགས་ཀུན་ལེགས་རྒྱལ་མཚན་ཏེ་དེ་ལས་ད་རེས་སྐྱབས་རྗེ་ཁྲི་རབས་70པ། དེ་བཟུམ་སྦེ་ཕར་སྤ་རོ་ལས་ད་སོག་མེད་བླམ་དཀོན་མཆོག་དབང་འདུས་ཟེར་གཤགས་ཅི་ལགས། ཁོ་ཏེ་ག་ཅི་ལོ་བར་པའི་ས་ལས་བླམ་འཆི་མེད་ལགས། བསམ་སྲིད་གནས་བརྟན་སྒྲུབ། དེ་བཟུམ་སྦེ་ང་བཅས་ར་སློབ་དཔོན་དབྱངས་སློབ་མཚན་སློབ་ཞིང་གཤེགས་ཏེ་ཀུན་ལེགས་ད་ཨ་ནི་ཁོང་ཆ་ཁྱབ་མས་ལགས། ཁོང་གིས་རྐྱབ་རྐྱབ་པའི་གི་དཔེ་བརྗོད་ཅིག་ཨ་ནི་སྦེ་ཀི་ཏབ་ནང་ལུ་སྡེ་ཚན་སྦེ་རྐྱབ་བཞག་བཞགཔ་ཅིག་ང་གིས་མཇལ་ཡི་ལགས། གནམ་མེད་ས་མེད་ཀྱི་ཕུལ་དུ་ཕྱིན་པ་སྦེ་འདུག་ལགས། གཅིག་བ་གཅིག་ཚིག་ཙམ་སྙན་གཅིག་བ་གཅིག་མཁས་པས། ད་ཨ་ནི་སྐབས་ལུ་ང་བཅས་ར་ཁྲི་རབས་70པ་གི་གསུང་རྩོམ་འདི་ཚུ་ཡང་མཇལ་ཡི། ད་ཨ་ནི་འབདཝ་ད་ལུ་ཏེ་ད་བསམ་སྲིད་གནས་བརྟན་སྒྲུབ་བླམ་འཆི་མེད་ཀྱིས་ང་ལུ་གསུངས་དེས་ལགས། ཁོང་ཡང་ཏེ་ད་རྟ་མགོ་ལུ་སྙན་ངག་ལྟ་བའི་སྐབས་དེ་ལུ་ཏེ་ད་སྤྲུལ་པའི་སྐུ་འདི་སྤྲུལ་པའི་སྐུ་ར་ཨིན་པས་ཟེར། ཏེ་ང་བཅས་ཀྱི་ཁྲི་རབས་70པ་འདི་གཞན་དང་མ་འདྲཝ་གི་ཏེ་མཁྱེན་རབ་ཀྱི་རྩལ་ཏེ་མ་འདྲཝ་སྦེ་ཨ་ནི་སྦེ་ཨིན་ཟེར། ག་ཅི་སྨོ་ཟེར་བ་ཅིན་ཁོང་འདི་ཨ་ནི་སྙན་ངག་དཔེ་བརྗོད་རྐྱབ་ད་ལུ་སྙན་ངག་དཔེ་བརྗོད་ད་དཔེ་བརྗོད་རྒྱན་གཅིག་ཕོ་སུ་ནང་འཁོད་ལུ་ཤོག་ཀུ་ཧ་ལམ་ཅིག་མེདཔ་བཏང་དགོ་ཟེར་མས་ལགས། བྲིས་ར་གསལ་བཀོ་མ་བཏུབ། བྲིས་ར་གསལ་བཀོ་མ་བཏུབ། ཏེ་ད་རེས་ཁྲི་རབས་70པ་བཟུམ་ཅིག་འབད་བ་ཅིན་དེ་སྦེ་ག་ནི་མཛད་ནི་མིན་ནུག་གསུངས་མས། ཨ་ནི་སྦེ་ཏེ་ན་བཟའ་འདི་གིས་ཞལ་ཡར་སྤུབ་སྦེ་སྦེ་ཐུགས་བསམ་འདི་ར་བཞེས་བཞུགས་མས་ལོ། ཐུགས་བསམ་འདི་ར་བཞེས་ཐུགས་བསམ་འདི་ར་བཞེས། མར་བྲིཝ་ཅིན་རུང་ལེ་ཤ་བྲི་ནི་མིན་ནུག་ལོ། ཚར་གཅིག་ར་མས་ལོ། དེ་གསལ་ནི་མིན་ནུག་ལོ། ག་ཅི་མིན་ནུག་ལོ། ཨ་ནི་མར་ཐག་བཏང་བྲིས་བཞག་འབད་ཞིནམ་ལས་དེ་ལུ་བསྒྱུར་བཅོས་བཏང་ནི་མིན་ནུག་ལོ། བཟོ་བཅོས་བཟོ་ནི་མིན་ནུག་ལོ། དེ་ལས་འབད་ཞིནམ་ལས་ལོག་ཤུལ་ཤུལ་ཡར་ཏེ་ད་ཞིང་གཤེགས་དགེ་འདུན་རིན་ཆེན་སྐུ་མདུན་ཕུལཝ་ཅིན་རུང་དེ་རྒྱན་ཕོག་སྦེ་ཏེ་རྩིས་གྲུབ་སྦེ་ཨ་ནི་སྦེ་འགྱོཝ་ཨིན་ཟེར། ཏེ་ང་བཅས་ར་ནཱ་དངོས་སུ་ད་ལྟོ་ཏེ་ད་བླམ་བར་པ་འཆི་མེད་སྨོ། བསམ་སྲིད་གནས་བརྟན་སྒྲུབ་ད་ལྟོ་ནཱ་བཞུགས་ཡི། ཏེ་ཁོང་གིས་དངོས་སུ་ང་ལུ་དེ་སྦེ་གསུངས་དེས་ལགས། མ་པ་ལས་ར་མི་འདྲ་ཟེར་མཁྱེན་རབ་ཀྱི་རྩལ། ཏེ་ད་ལྟོ་ནཱ་ད་རུང་ཁོ་བོ་ནི་སྙན་ཚིག་ལྟ་ཅི་ཟེར་བའི་སྐབས་སུ་ལུ་ཨའོ་ཏེ་ད་རྗེ་མཁན་ཁྲི་རབས་70པ་འདི་སྙན་ངག་མ་པ་ལས་མ་མཁྱེནམ་འདྲས་མནོ་བ་ཅིན་དེ་སྦེ་མེན་ལགས། ད་ཨ་ནི་འབདཝ་ད་ལུ་དེ་ཚུ་ཡང་ཁ་གསལ་སྦེ་ཏེ་རུང་ད་ལྟོ་ཁོང་ར་གཅིག་ཁར་ཏེ་ད་གཅིག་ཁར་ཕྱག་དཔེ་གཅིག་ཁར་གཟིགས་གཟིགསཔ་གིས་ཏེ་ང་བཅས་ལུ་གསུངས་དེས་པ་ཏེ་ལགས། ད་ཨ་ནི་འབདཝ་ད་ལུ་ཁོ་བོ་ནི་སྙན་ཚིག་ལྟ་ཅི། དེ་ལས་ཕལ་རྩོམ་ཚིགས་བཅད་རེ་གཉིས་བྲི་བར་བྱས་པ་ལའང་ཟེར། ད་ཕལ་པའི་གི་རྩོམ་ཟེར་ད་ཡང་ང་བཅས་ར་སྤྱིར་བཏང་གི་ཡར་ཆོས་སྐད་སྦེ་རྐྱབ་རྐྱབ་པའི་གི་རྩོམ། དེ་བཟུམ་སྦེ་མར་ཕལ་རྩོམ། ད་རེས་ཁྲི་རབས་70པ་འདི་མང་ཆེ་བ་ཕལ་རྩོམ་སྦེ་རྐྱབ་མི་འདི་མི་མང་ལུ་ཕན་པའི་གི་ཆེད་དུ་ཆ་མཉམ་གྱིས་ཧ་གོ་ནི་གི་ཆེད་དུ་ཨིན་མས་པ། ཏེ་ད་ང་བཅས་ར་སྙན་ངག་ཟེར་མི་འདི་ག་དེམ་ཅིག་དགོ་ཟེར་བ་ཅིན་སྙན་ངག་ཟེར་མི་འདི་ང་བཅས་ར་ཏེ་ཞིང་གཤེགས་དགེ་འདུན་རིན་ཆེན་གྱིས་གསུངས་ནི་ཡོད་ལགས། སྙན་ངག་ཟེར་མི་འདི་ག་གིས་མ་གོ་བས། སྙན་ངག་ཟེར་བ་ལས་ས་ཁྲ་ཀོ་ཁྲ་སྦེ་འབད་མི་འདི་ལུ་སྙན་ངག་ཟེར་མེན་ཟེར། སྙན་ངག་ཟེར། ཚིག་སྙན་ཞིང་ཟེར། འཇམ་པའི་གི་ངག། ཡིད་འཕྲོག་པར་བྱེད་པའི་གི་ད་ཚིག་ཅིག་ལུ་ད་ང་བཅས་ར་སྙན་ངག་ཟེར་གོ་དགོ། ད་ཨ་ནི་འབདཝ་ད་ལུ་སྙན་ངག་ཟེར་མི་འདི་ག་གིས་ཧ་གོ་བས། ཧིང་སངས་ས་སྦེ་དཔེ་བཞག་པ་ཅིན་མཁས་གྲུབ་རཱ་ག་ཨ་སྱ་གི་བདེ་སྨོན་བཟུམ་སྦེ་དགོ་ཟེར་ཨ་ནི་སྦེ་གསུངམ་ཨིན་པས་ལགས། ཨ་ནི་མཁས་དབང་དགེ་འདུན་ཆོས་འཕེལ་གྱིས་དེ་སྦེ་གསུངམ་མས། སྙན་ངག་མཁས་པ་ཨིནམ་ར་འདྲཝ་ཅིག་འབད་བ་ཅིན་རྩོམ་པ་རྩོམ་ཐངས་འདི་དཔེ་བཞག་པ་ཅིན་མཁས་གྲུབ་རཱ་ག་ཨ་སྱ་བཟུམ་སྦེ་དགོ་ཟེར། ཨ་ནི་བཟུམ་ཅིག་འབད་བ་ཅིན་ང་བཅས་ར་སྙན་ངག་མཁས་པའི་གི་ཚད་སྙན་ཚིག་ཡོད་པའི་གི་ཚད་སྦེ་བརྩིཝ་ཨིན་ཟེར་མས་པ། ད་ཨ་ནི་སྦེ་འབད་ནི་འདི་གིས་དཔེར་ན་ལུ་ཨ་མདོ་དགེ་འདུན་ཆོས་འཕེལ་མཁས་དབང་དགེ་འདུན་ཆོས་འཕེལ་ཁོ་རའི་གསུང་རྩོམ་འདི་ཚུ་ཡང་ཨ་ནི་སྦེ་འདུག་པ་ཏེ། ད་ཨ་ནི་འབདཝ་ད་ལུ་ད་ང་བཅས་ར་སྙན་ངག་ཟེར་མི་འདི་ལ་ལུ་གིས་བྲིཝ་ད་ལུ་ཏེ་གནམ་མེད་ས་མེད་ཀྱི་ས་ཁྲ་སྦེ་ཏེ་རོགས་ཀྱིས་འདི་ག་གོ་རང་གིས་ཡང་མ་གོ་སྦེ་ཡོད་ཅི་ལགས་སྨོ། རང་ཡང་མགུ་སི་རྐྱབ། ཝའི་ང་བྲིས་མི་སྙན་ངག་འདི་དོན་དག་ཡང་ང་ར་གིས་མི་གོ་ཡ་ཟེར། ཏེ་ཨ་ནི་སྙན་ངག་མེན་པ་ལགས། སྙན་ངག་ཟེར་མི་འདི་ཁོ་ར་ཕར་ག་གིས་ད་སྐྱེ་བོ་མཆོག་དམན་ཏེ་འབྲིང་གསུམ་གྱིས་ཏེ་ད་དེ་གིས་ལྷགཔ་ད་ལུ་དེ་དང་མཐུན་མཐུན་པའི་གོ་བ་གོ་ནི་ཡོད་པས། ཏེ་ད་རེས་ང་བཅས་ཀྱི་ཁྲི་རབས་70པ་གི་གསུང་བཟུམ་ཅིག་འབད་བ་ཅིན་ཏེ་ཕལ་པ་གིས་བལྟ་བ་ཅིན་ཕལ་རྩོམ་བཟུམ་སྦེ་མཇལ། བར་ན་གོངམ་ཧ་ལམ་གང་ལ་གང་འཚམ་ཅིག་གིས་བལྟ་བ་ཅིན་དེ་དང་བསྟུན་སྦེ་མཇལ། ད་ཧ་ལམ་རོགས་ཡང་ཏེ་ད་ལྟ་བ་མཐོན་པོ་ལུ་གནས་མི་འདི་ཚུ་འབད་བ་ཅིན་རྣལ་འབྱོར་པའི་གི་ཉམས་མགུར་བཟུམ་སྦེ་ཨ་ནི་སྦེ་འདུག་པ་ལགས། ད་ཏེ་ང་གིས་འདི་ཏེ་དེ་སྦེ་དེ་བཟུམ་མའི་གི་ཏེ་གོ་བ་སྤོ་ཚུགས་པའི་གི་བློ་སྟོབས་ང་ལུ་མེད། རོགས་ཤེས་མི་འདི་ཚུ་གིས་ཨ་ནི་སྦེ་གསུངམ་མས་ལགས། ཁྲི་རབས་70པའི་གི་གསུང་རྩོམ་འདི་གཞན་དང་མ་འདྲཝ་ཅིག་ཡོད་ཟེར། ང་བཅས་ར་གང་ཟག་མཆོག་དམན་འབྲིང་གསུམ་གྱིས་མཇལ་བའི་སྐབས་འདི་ལུ་ཏེ་ད་རང་རང་སོ་སོ་གི་བློ་དང་མཐུན་པ་སྦེ་གོ་བ་ལེན་ཚུགས་པས། ད་རུང་ཡང་ཁོང་ར་གི་ད་རྟོགས་ཚད་ཁོང་ར་དང་མཉམ་པ་སྨོ། དེ་གིས་འབད་བ་ཅིན་དེ་དང་བསྟུན་པའི་གི་ཏེ་ཡང་ཏེ་ད་ལྟ་བ་སྒོམ་པ་སྤྱོད་པ་འདི་ཚུ་གི་གནས་ཚུལ་འདི་ཚུ་ཡང་ཏེ་དེ་ནང་ལུ་ཡོདཔ་མས་པ་ཏེ། ད་ང་བཅས་ཀྱིས་འདི་བཟུམ་གྱི་མི་གིས་འདི་ག་ཏེ་ཤེས་ནི། ད་ཡོད་ཀྱི་བར་ན་གོངམ་འདི་ཚུ་གིས་ད་རུང་ཡང་དེ་དང་བསྟུན་མཐུན་པའི་གི་གོ་བ་ལེན་ཐངས་སྨོ། ད་མ་ཐ་མ་ང་བཅས་ར་ཕལ་པ་ཅིག་གིས་འབད་དེ་འབད་ས་ཅིག་རུང་ཏེ་ད་ཁྲི་རབས་70པའི་གི་གསུང་རྩོམ་འདི་མ་གོ་གནམ་མེད་ས་མེད་མིན་ནུག་པ། ད་རུང་རང་དང་བསྟུན་མཐུན་པའི་གི་གོ་བ་ལེན་ཚུགསཔ་ཅིག་སྦེ། ད་ཨ་ནི་བཟུམ་འདི་ཚུ་ལུ་འབད་བ་ཅིན་སྙན་ངག་ཟེར་སླབ་མས་པ་ལགས། ཏེ་སྙན་ངག་ཟེར་མི་འདི་ཏེ་ད་གནམ་མེད་ས་མེད་ཀྱི་ས་ཁྲ་ཀོ་ཁྲ། ཏེ་དང་ཕུ་ལ་ལུ་ཅིག་འབད་བ་ཅིན་ཏེ་སྙན་ངག་ཟེར་བ་ལས་འདི་ཚུ་སྙན་ངག་གི་རྒྱན་མས། མི་དགོ། ད་འདི་ཚུ་ག་ཏེ་གོ་ཚུགས་ནི། ཏེ་སྙན་ངག་གི་རྒྱན་ཨིན་མས་ཟེར་སླབ་མི་འདུག་པ་ཏེ། སྙན་ངག་གི་རྒྱན་ཟེར་མི་འདི་མ་གོ་བ་ཅིན་སྙན་ངག་གི་རྒྱན་ར་མེན། མ་གོ་མི་ཅིག་ལུ་སྙན་ངག་ཟེར་མི་སླབ་ཟེར། ཁ་གསལ་ཏོག་ཏོ་སྦེ་སྣང་བ་ཧིང་ཏོག་ཏོ་སྦེ་གོ་བ་ཅིན་ད་ཨ་ནི་ལུ་སྙན་ངག་ཟེར་བརྩི་དགོ་ཟེར་མི་ཅིག་ཏེ་ང་བཅས་ར་ཧེ་མ་ཏེ་ད་ང་བཅས་ཀྱི་སྙན་ངག་གི་གཞུང་ཏེ་ད་མཁས་པ་མང་སུ་ཅིག་གི་ཞབས་ས་ལས་ཞུ་ཡི་ལགས། ད་མ་ཤེས་མི་འདི་ཚེ་སྔོན་གྱི་ལས་ཨིན་མས། ཏེ་ད་ལེ་ལོ་རྣམ་གཡེང་ཏེ་བརྩོན་འགྲུས་མེད། ལེ་ལོ་གི་དབང་དུ་སོང་། ཤེས་རབ་ཀྱི་རྩལ་མེད་འབད་ནི་འདི་གིས་ཏེ་ད་ཤེས་ནི་འདི་དགོས་རུང་མས། ཨིན་རུང་ཏེ་ཚེ་ཕྱི་མ་ལུ་བག་ཆགས་བཞག་ནི་གི་ཆེད་དུ་ལུ་ཏེ་ད་ཞིང་གཤེགས་དམ་པ་དགེ་འདུན་རིན་ཆེན་གྱི་ཞབས་ས་ལས་ཏེ་སྙན་ངག་ཚར་གཉིས་ཞུ་ཡི། དེ་བཟུམ་སྦེ་དེ་ལས་ཏེ་སྙན་ངག་ཚར་གསུམ་ལེ་ཤ་ལྟ་ཡི་ཟེར་རུང་ཚར་གསུམ་གྱིས་ནི་མ་ཞུ་ཡི་ལགས། ཏེ་ད་རིག་གནས་རྒན་ལགས་པདྨ་རྒྱལ་མཚན་ཟེར་ཞིང་གཤེགས་ཟེར་ལགས། ཁོང་གི་ཞབས་ས་ལས་ཏེ་ད་ཞིབ་ཆ་སྦེ་ནི་མེད། ཧ་ལམ་ཁྲིད་མ་ལུང་ཚར་སུ་ཅིག་སྦེ་དུས་ཚོད་གནམ་མེད་ས་མེད་མེད་པར་ད་ཨ་ནི་སྦེ་ཏེ་ཚར་གཅིག་ཞུ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་བོ་ནི་སྙན་ཚིག་ལྟ་ཅི་ཕལ་རྩོམ་ཚིགས་བཅད་རེ་གཉིས་བྲི་བར་བྱས་པ་ལའང་ཟེར་མས་པ་ཏེ། ད་ཨ་ནི་ཏེ་དེའི་དགོངས་པ་དང་དགོངས་གཞི་ལེ་ཤ་ཡོད་སྨ་རེ་ལགས། ད་ཨ་ནི་འབདཝ་ད་ལུ་ད་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་སྙན་ཚིག་འདི་ཕར་བཞག་ཟེར་མས། སྙན་ངག་གི་རྒྱན་ཟེར་མི་འདི་ཚུ་ལགས། ད་ཕལ་རྩོམ་ང་བཅས་ར་ཕལ་པའི་གི་རྩོམ་ལགས། ཏེ་ཕལ་པའི་གི་རྩོམ་ཟེར་མི་འདི་ཚུ་སྤྱིར་བཏང་གི་ང་བཅས་ར་ཏེ་གཙང་མ་བཟུམ་སྦེ་ཨིན་མས་ཏེ་སྨོ་ཤིག་ལགས། ལྕང་མ་ཕར་ལ་སྒུར་སྒུར། བྱི་ཅུང་ཚུར་ལ་སྒུར་ཞུ། སྒུར་སྒུར་སྒུར་ན་མཉམ་གཅིག་སྒུར་ཞུ། མ་སྒུར་རང་རང་སོ་སོ་ཟེར། ད་ཨ་ནི་འདི་ཚུ་ཡང་ང་བཅས་ར་འཇིག་རྟེན་ཕལ་པའི་གི་སྙན་ངག་ཨིན་པ་ཏེ་སྨོ་ལགས། ཏེ་ག་ཅི་ལོ་རྒྱ་མཚོ་གཏིང་ལས་ཐོན་པའི་ག་ཅི་ལོ་གསེར་སྐུ་ཕྱག་ན་རྡོ་རྗེ་ཟེར། ཏེ་ག་ཅི་ན་མ་ཤེས་ཟེར་ང་བཅས་ར་ཨ་ནི་འདི་ཚུ་ཆ་མཉམ་ར་ཏེ་སྙན་ངག་གི་ཁོངས་སུ་བརྩི་དགོ་ལགས། དེ་ལས་ང་བཅས་ར་ཕར་ཏེ་ད་ཕལ་རྩོམ་ནང་ལུ་ཏེ་ང་བཅས་ར་གཙང་མ་འདོད་པའི་གི་སྐབས་སུ་ལས་ཏེ་སྒྲ་དང་སྙན་ཚུད་ནི་གི་ཏེ་བློ་ཟེར་ང་བཅས་ར་འཇིག་རྟེན་མི་གི་བློ་ཟེར་ཟེར་མི་འདི་ཚུ་ཡང་མ་པ་སྙན་ངག་གི་ཆ་ཤས་མེན་པ་ཏེ། དེ་ཚུ་ཐ་སྙད་ཀྱི་རང་བཞིན་གྱི་སྙན་ངག་མེན་པ་ཏེ་ཕར་རྒྱན་ཨ་ནི་སྦེ་ཕོག་དགོ་ཟེར། དེ་ནང་ལུ་ད་སྙན་ངག་གི་གཞུང་ལྟ་ཐུབ་པའི་འགྱོ་བ་ཅིན་ཏེ་དཔེར་ན་ལུ་རང་བཞིན་བརྗོད་པའི་རྒྱན་ཟེར་བ་ཅིན་ཁོ་དེ་ནང་ལུ་རྒྱན་གྱི་ཏྲ་ཏྲ་ཏྲུ་ཏྲུ་ག་ནི་བཙུགས་མི་ཆོག་པར་རང་བཞིན་ཁོ་ར་ག་ཨིན་མི་འདི་ཏེ་བཙུགས་ཏེ་འགྱོ་དགོ་པ། ད་སྙན་ངག་ནང་ལུ་སྒྲིག་ཁྲིམས་ཡོད་ལགས། དཔེ་རྒྱན་ཟེར་སླབ་པ་ཅིན་ད་ཨ་ནི་གུ་དཔེ་སྦྱར་ཏེ་གི་སྦེ་ཏེ་དཔེ་གིས་སྦེ་དོན་དག་གོཝ་སྦེ་འགྱོ་དགོ་ལགས། ཏེ་གཟུགས་ཅན་ཟེར་བ་ལས་དཔེ་ཁོ་དོན་ཁོ་ར་དཔེ་ཡི་གི་གཟུགས་སུ་ཕར་བཀོད་དེ་གི་སྦེ། དཔེར་ན་ལུ་ཁྱོད་ཀྱི་གདོང་འདི་ཟླཝ་དང་འདྲ་ཡི་ཟེར་བ་ཅིན་དཔེ་རྒྱན་མས་པ་ཏེ། ཁྱོད་ཀྱི་གདོང་ཁྱོད་གདོང་ཟླ་བ་ཟེར་སླབ་པ་ཅིན་གཟུགས་ཅན་སྦེ་འགྱོ། དེ་གཉིས་ལུ་ཁྱད་པར་གནམ་མེད་ས་མེད་མེད་ལགས། ཏེ་སྙན་ངག་ནང་ལུ་ཨ་ནི་དཔེ་རྒྱན་དང་གཟུགས་ཅན་གཉིས་འདི་ཤེས་དགོ་ཟེར་མས་པ། དཔེ་རྒྱན་དང་གཟུགས་ཅན་གཉིས་འདི་ལེགས་ཤོམ་སྦེ་ཧ་གོ་ཆི་བ་ཅིན་ཏེ་སྙན་ངག་གི་གཞུང་ཆ་ཚང་ཅིག་ཏེ་དེ་གིས་སྦེ་ཁོག་དབུབ་སྟེ་བདའ་སྟེ་འགྱོ་དགོ་ཟེར། ཏེ་ཚུར་མདོར་བསྡུ་བ་ཅིན་མི་ཕམ་རིན་པོ་ཆེ་གི་སྙན་ངག་གི་ཏེ་བསྡུས་འགྲེལ་ནང་ལུ་སྙན་ངག་གི་རྒྱན་འདི་ཚུར་མདོར་བསྡུ་བ་ཅིན་དཔེ་རྒྱན་དང་གཟུགས་ཅན་གཉིས་ནང་ལུ་འདུ་ཡི་ཟེར་མས་པ་ལགས། ཡང་ན་དཔེ་རྒྱན་ཨིན་དགོ། ཡང་ན་གཟུགས་ཅན་ཨིན་དགོ། གཅིག་རང་བཞིན་བརྗོད་པ་ཨ་ནི་གསུམ་ནང་ལུ་འདུ་དགོ་ཟེར། ཡང་ན་རང་བཞིན་བརྗོད་པ་ཨིན་དགོ། ཡང་ན་དཔེ་རྒྱན་ཨིན་དགོ། ཡང་ན་གཟུགས་ཅན་ཨིན་དགོ་ཟེར། ཨ་ནི་གསུམ་ནང་ལུ་ཏེ་དེ་ནང་ལས་ཕར་སྤྲོས་པ་ཨ་ཙི་རེ་ཨ་ཙི་རེ་ཏེ་རྒྱན་གྱི་ཟུར་མ་འདྲཝ་མ་འདྲཝ་བཙུགསཔ་ད་ལུ་ཏེ་དེ་ཏེ་ཕྲ་མ་གི་རྒྱན་ལོ། དེ་ལས་རབ་བཏགས་ཀྱི་རྒྱན་མས་ལོ། ཏེ་དེ་ལས་ག་ཅི་ལོ་ག་ཅི་གི་རྒྱན་མས་ལོ་ཟེར་ད་རྒྱན་གྱི་མིང་ལེ་ཤ་ཡོདཔ་སྨོ། ཏེ་ཡར་ལས་མར་གཟུགས་ཅན་གསལ་བྱེད་བསྐོར་བ་དང་ཟེར་ཡར་ལས་མར་ཏེ་ང་བཅས་ར་སྙན་ངག་ལེའུ་བར་པའི་ནང་འབད་ས་ཅིག་རུང་ཏེ་དཔེ་རྒྱན་35། ད་ཨ་ནི་སྦེ་ཏེ་རང་བཞིན་བརྗོད་དང་དཔེ་དང་ནི་གཟུགས་ཅན་གསལ་བྱེད་བསྐོར་བ་དང་ཟེར་ནང་ལས་མར་ལེ་ཤ་འགྱོ་དགོ་ལགས། ཏེ་གསལ་བྱེད་ཀྱི་རྒྱན་ལོ། བསྐོར་བའི་རྒྱན་ལོ། ཕྲ་མའི་གི་རྒྱན་ལོ། འགོག་པའི་གི་རྒྱན་ལོ་ཟེར་ལེ་ཤ་འགྱོ་དགོ། ད་དེ་ཚུ་ཕར་བཞག། ད་ད་ལྟོ་སྙན་ངག་བཤད་པའི་གི་སྐབས་མ་ཡིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་མར་འགྱོ་ནི་ཚུ་མིན་ནུག་སྨོ་ཤིག། ད་རེས་ཨ་ནི་ཁོ་བོ་ནི་སྙན་ངག་གི་ཚིག་ལྟ་ཅི་ཕལ་རྩོམ་རེ་གཉིས་བྲི་བར་བྱས་པ་ལའང་ཟེར་མི་ནང་ལུ་བཞུགས་ནི་འོང་ནི་མས་སྨོ་ལགས། དགུང་ཞག། ད་ཨ་ནི་སྦེ་འབདཝ་ད་ལུ་ད་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་ཏེ་སྙན་ངག་གི་ཚིག་ལྟ་ཅི་ཕལ་རྩོམ་ཚིགས་བཅད་རེ་རེ་གཉིས་གཉིས་ལགས། ཤོ་ལོ་ཀ་རེ་རེ་གཉིས་བྲི་བར་བྱས་པ་ལའང་ཉིན་ཞག་མང་པོ་ཅིག་བསམ་བློ་གཏོང་དགོས་པ་བྱུང་ཡི་ཟེར། ཏེ་ཡར་མཁས་པ་གཞན་བཟུམ་སྦེ་ང་ཉིནམ་གཅིག་ལུ་སྙན་ངག་ཤོ་ལོ་ཀ་གཉིས་བཟུམ་ཅིག་མ་བྲི་བ་ཅིན་ང་སྡོད་མི་ཚུགས་ཟེར་སླབ་མི་རེ་ཐོན་དོ་འོང་ནི་མས་ལགས། གསུང་མི་ད་རུང་ཏེ་དེ་རིགས་ཀྱི་ཁྱད་ཆོས་ཡོད་འོང་ཏེ་སྨོ་ལགས། ཏེ་ལ་ལུ་ཅིག་རུང་ལྟ་བུ་ན་བུ་ཨརཝ་རྐྱབ་སྡོད་མི་འདི་ཉིནམ་གཅིག་ལུ་ཨརཝ་ཚར་གཅིག་མ་རྐྱབ་པ་ཅིན་ཏེ་གཟུགས་མི་བདེ་ཟེར་མས་པ། ལྟ་བུ་ན་བུ་ཤོབ་རྐྱབ་སྡོད་མི་འདི་ཏེ་ད་ཉིནམ་གཅིག་ལུ་ཤོབ་རྐྱབ་མ་ཚུགས་པ་ཅིན་ཏེ་ཚར་གཅིག་མི་ཤོབ་རྫས་ཅིག་ཡོད་པས་ཟེར་མས་པ་ཏེ། ཁོ་ཉིནམ་གཅིག་ག་ཏེ་རྐྱབ་རུང་ཤོབ་རྐྱབ་ས་མ་ཐོབ་པར། ཡུདཔ་ཅིག་ལས་ཏེ་ཆ་རོགས་ཅིག་དང་ཕྱད་དེ་སླབ་མས་ལགས། ཁོ་ར་ལྟོ་ཚ་ང་ད་རེས་གཟུགས་འདི་ར་མ་བདེ་ཟེར། ཏེ་ག་ཅི་སྦེ་མ་བདེཝ་མས་ཏེ་ག་ཅི་ཟེར་མི་འདི་ནཝ་མས་ཟེར། ད་ཨིན་ན་ས་འདི་ག་ཅི་ཟེར་མི་འདི་ན་མ་ཤེས། ད་ང་ཉིནམ་གཅིག་ལུ་ཏེ་ཤོབ་ཚར་གཅིག་མ་རྐྱབ་པ་ཅིན་གཟུགས་གནམ་མེད་ས་མེད་ཙར་ཙིར་འབདཝ་མས། ད་ད་རེས་ང་ཤོབ་རྐྱབ་ས་ཅིག་ག་ཏེ་མ་ཐོབ་ཟེར། ཨ་ནི་སྦེ་ཏེ་ད་ཁྱོད་དོ་ང་ད་རེས་བ་ཤོབ་ཅིག་རྐྱབ་གེ་ཟེརཝ་ད་ལུ་ཏེ་ཆ་རོགས་ཀྱིས་ཏེ་ཁྱོད་ཨིན་དོ་ང་ཤོབ་རྐྱབ་རུང་མ་རྐྱབ་རུང་ཏེ་ཁྱོད་ཤོབ་རྫས་ཨིནམ་ང་གིས་ཤེས་ཡི་ཟེར། ཏེ་ད་ཤོབ་རྐྱབ་རུང་མ་རྐྱབ་རུང་ཏེ་ཁྱོད་གནམ་མེད་ས་མེད་ཅིག་དོན་དག་ག་ནི་ཆོད་མི་ཚུགས་མིན་ནུག་མིན་ནུག། དོན་དག་ག་ནི་ཆོད་མི་ཚུགས་མེན་ན་ཟེར། ད་དོན་དག་ཆོད་མ་ཚུགས་རུང་ཁྱད་མེད། ཤོབ་ཚར་གཅིག་རྐྱབ་ད་བཅུག་ཟེར་སླབ་པའི་ལོ་རྒྱུས་འདུག་པ། ད་ཨ་ནི་བཟུམ་སྦེ་ཡོད་དོ་འོང་ནི་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ སྡོད་མི་ཚུགས་པའི་དཀའ་ངལ་ཡོད་མེད་ཟེར་མས་པ། ད་ལ་ལུ་ཅིག་རུང་ཏེ་ད་ཉིནམ་གཅིག་ལུ་ཏེ་ད་སྙན་ངག་ཤོ་ལོ་ཀ་རེ་རེ་གཉིས་གཉིས་མ་བྲི་བ་ཅིན་ཏེ་སྡོད་མ་ཚུགསཔ་བཟུམ་སྦེ་ཏེ་ད་ཨ་ནི་བཟུམ་སྦེ་འདུག། ད་ཁྲི་རབས་70པ་ཁོ་ར་བཟུམ་ཅིག་ལུ་འབད་བ་ཅིན་ཏེ་ད་སྙན་ངག་གི་ད་རྒྱན་ངོ་མ་འདི་ཕར་བཞག་ལགས། ཏེ་འཇིག་རྟེན་ཕལ་པའི་གི་ད་ཨ་ནི་རྩོམ་རེ་ཏེ་རྐྱབ་དགོ་དེ་འབད་དེ་འབད་ས་ཅིག་རུང་ཏེ་དེ་ཚུ་ལུ་ཡང་ཏེ་ད་ཉིནམ་ལེ་ཤ་ཅིག་གི་ཏེ་ནང་འཁོད་ལུ་ཐུགས་བསམ་ཏེ་བཞེས་དགོ་ཟེར། ད་དེ་སྤྱིར་བཏང་གི་ཏེ་ང་བཅས་ར་ཏེ་ད་མཁས་པའི་གི་ཁེངས་པ་སྐྱུང་བའི་གི་ཚུལ་གྱིས་ལགས། ཏེ་དེ་སྦེ་གསུངམ་མས་པ་ལགས། ཁེངས་པ་སྐྱུང་ཟེར་མི་འདི་ང་རྒྱལ་མེད་པ་སྨོ། ད་ཨ་ནི་ལ་ལུ་རང་ལ་ལུ་ཅིག་འབད་བ་ཅིན་ཏེ་སྙན་ངག་ཤོ་ལོ་ཀ་གཅིག་དེ་ཅིག་བྲིས་ད་རུང་ར་ཡུདཔ་ཅིག་ལས་རང་གིས་རང་གནམ་མེད་ས་མེད་སྤམ་ལས་ལས་ཏེ་ཝའི་དེ་བཟུམ་བྲི་ཚུགས་མི་ག་ག་བཟུམ་ཡོད་ག་མནོ་སྟེ་ཏེ་ཡུདཔ་ཅིག་ལས་རང་གིས་རང་ད་ཏེ་མགུ་ཅོག་ཅོག་སྦེ་འབད་ནི་གི་ཉེན་ཁ་འདུག་པ། ད་ཨ་ནི་འདི་ཏེ་ད་ང་རྒྱལ་ཁེངས་པ་བྲེད་པ་ནི། འཁོར་བའི་ཆོས་ལ་རྒྱགས་པ་ཟེར་ཟེར་ན་ཅིག་གསུངས་ཏེ་ཡོདཔ་སྨོ། ད་ཨ་ནི་མས་པ་ལགས། ད་འོ་ན་གླུ་གཞས་སྒྲ་ཡི་ཚིགས་བཅད་མང་པོ་ཞིག་བྲིས་པ་དེ་རྣམས་གང་ཡིན་ཞེ་ན། ཏེ་ཁྱོད་བརྩམས་ཐོན་མི་བཏུབ་ལོ་བྲི་ནི་ལུ་དཀའ་ངལ་ཡོད་ཟེར་དེ་སྦེ་གསུངས་ཏེ། ཏེ་དེ་འབད་བ་ཅིན་ཏེ་ད་ང་བཅས་ར་ད་རེས་ནངས་པ་ཁྲི་རབས་70པའི་གི་གསུང་རྩོམ་ཏེ་གླུ་གཞས་ཀིརྟི་པ་ར་ཡོད་པ་ཏེ་སྨོ་ཤིག་ལགས། ད་རུང་མར་རྒྱལ་གཞུང་ཟློས་གར་ཏེ་ད་ལྟེ་བ་འདི་ཚུ་གིས་ཏེ་གདངས་དང་དབྱངས་དེ་ནང་གི་སྙན་ཆ་འདི་ཚུ་བཙུགས་ཏེ་ཧིང་སྟོང་ཏོ་སྦེ་ཏེ་ང་བཅས་ར་ཚེས་བཅུ་སྒྲོམ་གཞི་གི་སྐབས་ལུ་མ་བཏུབ་བཏུབ་སྦེ་ཏེ་རྐྱབ་ནི་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་འོ་ན་གླུ་གཞས་སྒྲ་ཡི་ཚིགས་བཅད་ལེ་ཤ་ཅིག་བྲིས་ནུག་ཟེར་མས་པ་ད། ད་ཨ་ནི་འདི་ཚུ་ག་ཅི་སྨོ། ཏེ་ཁྱོད་བརྩམས་རྐྱབ་ནི་ལུ་དཀའ་ངལ་ཡོད་པས་ལོ། ཏེ་དེ་སྦེ་གསུངས་ཏེ་ཏེ་འདི་ཚུ་ག་དེ་སྦེ་སྨོ་ཟེར་ཏེ་དེ་དྲི་བ་མས་ལགས། ཞེ་ན། དེ་ནི་རང་བཞིན་གྱི་དུས་ཀྱི་སྣང་ཚུལ་དང་ཟེར། ད་དེ་འདི་ང་བཅས་ར་དུས་ལུ་ལྟོས་པའི་གི་ད་རང་བཞིན་གྱིས་འོངམ་མས་ཟེར་མས་པ། ཏེ་ཕར་སྙན་ངག་གི་རྒྱན་ཟེར་ལོགས་སུ་སྦེ་ག་ནི་ཡང་མེད་ཟེར་མས་པ། རང་བཞིན་གྱི་དུས་ཀྱི་སྣང་ཚུལ་དང་། གནས་ཀྱི་ཆེ་བ་ཟེར། ད་ལ་ལུ་ཅིག་གནས་ལུ་ལྟོས་པའི་གི་གནས་བསྟོད་ལགས། ལ་ལུ་ཅིག་གོང་མའི་གི་ཡོན་ཏན་དང་བཀའ་དྲིན་རྗེས་སུ་དྲན་པ་འདི་ཚུ་གི་རྐྱེན་གྱིས་བསྐུལཝ་ད་ལུ་ཏེ་ད་ཚིག་རེ་སྐབས་སུ་ཐོན་ནི་འདུག་པ་ཏེ་སྨོ། ད་ཨ་ནི་སྦེ་འབདཝ་ད་ལུ་ད་བཀའ་དྲིན་རྗེས་དྲན་སོགས་ཀྱི་རྐྱེན་གྱིས་བསྐུལ་བས་ཟེར། འབྱུང་འགྱུར། ད་འབྱུང་འགྱུར་ལེགས་སྨོན་གྱི་ཆེད་དབང་མེད་དུ་བྲིས་པ་སྟེ་ཟེར་མས། ད་དེ་ཚུ་ད་ང་བརྩམས་མཁས་དྲགས་སྙན་ངག་མཁས་དྲགས་པའི་གི་དེ་སྦེ་མེན་ཟེར་མས་པ་ལགས། ད་དེ་ཚུ་ཏེ་ད་ལ་ལུ་ཅིག་གནས་ལུ་ལྟོས་པའི་གི་གནས་བསྟོད། ལ་ལུ་ཅིག་གོང་མའི་གི་ཡོན་ཏན་བརྗོད་པ། ལ་ལུ་ཅིག་གོང་མའི་གི་བཀའ་དྲིན་དྲན་པའི་གི་ཚུལ། ད་ཨ་ནི་འདི་ཚུ་ད་མ་འོངས་པ་ནང་ལུ་དེ་དང་དེ་ལྟ་བུ་འབྱུང་རུང་ལུ་དམིགས་ཏེ་དབང་མེད་དུ་ཏེ་བྲིས་པ་ཕྱོགས་ཙམ་མཚོན་ན་དཔེ་བཞག་པ་ཅིན་ཏེ་ཧེ་མ་མར་དགེ་ལེགས་ཕུག་གི་ཏེ་བླམ་སྦེ་བཞུགས་ཅི་པ་སྨོ་ལགས། སྒྲ་སློབ་གྲོལ་སྦེ་ཞིནམ་ལས་དགེ་ལེགས་ཕུག་ལ་གང་ཡང་ཡོད། ཨ་རྒས་ལྷ་ཡི་དྲང་སྲོང་ཡོད་ཟེར་ཏེ་ཞབས་ཁྲ་ཨ་ནེམ་ཅིག་ཡོདཔ་མས་པ་ལགས། ད་ཨ་ནི་གསུང་རྩོམ་ཨ་ནི་ཅིག་འཇིག་རྟེན་ཕལ་རྩོམ་དུ་བྱས་པ་འདི་ནི་ཟེར་མས། ད་འཇིག་རྟེན་ཕལ་པའི་གི་ཚིག་བཟུམ་ཅིག་མས་པ། ཏེ་དགེ་ལེགས་ཕུག་ལ་གང་ཡང་ཡོད། ཨ་རྒས་ལྷ་ཡི་དྲང་སྲོང་ཡོད་ཟེར། ཏེ་འཇིག་རྟེན་ཕལ་པའི་ཕལ་རྩོམ་དུ་བྱས་པ་འདི་ནི་འཛམ་གླིང་ཡུལ་གྲུ་གཞན་དུ་སྐྱེས་ལོ་60ཐལ་ན་མིང་ཆུང་ནས་ཕུད་པ་ལྟ་བུ་ཆ་འཇོག་མེད་པའི་གྲངས་སུ་བྱས་ཀྱང་ཟེར་མས་པ། ད་འཛམ་གླིང་གཞན་ཁར་ལ་ལུ་ཅིག་ཁར་སླབ་པ་ཏེ་ལོ་60ཡར་བརྒལ་བའི་སྒང་ལས་དེ་ལས་ཏེ་ད་དེ་ཚུ་ཏེ་ལོ་60བརྒལཝ་མས། ད་མི་ཨ་རྒས་མས་ཟེར་ཏེ་མི་གི་གྲལ་ཁ་ལས་ཏེ་གྲལ་ཁར་ཡང་མེདཔ་ཚ་སུ་ཅིག་སྦེ་ད་ཨ་ནི་སྦེ་ཏེ་ཆ་འཇོག་མེད་པའི་གི་གྲངས་སུ་ཏེ་དེ་སྦེ་འདུག་ཟེར་མས་པ། ཨིན་རུང་ད་རྒྱལ་ཁབ་ལ་ལུ་ཅིག་ནང་སུ་ཡང་ཨ་ནི་སྦེ་ཡོད་དོ་འོང་ནི་མས་ལགས། ད་རང་སྐྱོང་འདི་ནང་ལུ་འབད་བ་ཅིན་ཏེ་རང་གི་རྒྱལ་ཁབ་ནང་འབད་བ་ཅིན་མི་དབང་མངའ་བདག་རྒྱལ་པོ་གིས་ཏེ་ཕ་མ་འདི་དཀོན་མཆོག་བཞི་པ་ཨིན་པའི་གི་ཏེ་ད་ཉིད་དུ་གུས་ཞབས་གུས་བཀུར་མཛད་དེ་གིས་སྦེ་ཏེ་ད་ང་བཅས་ར་རྒན་གསོ་གི་གཞི་བཙུགས། དཔེར་ན་ལུ་དཔོན་ཁག་སྒྲུབ་འབད་བ་ཅིན་དེ་གི་གཞི་བཙུགས་སྨོ་ལགས། དེ་བཟུམ་སྦེ་ད་རེས་ནངས་པ་ད་ང་བཅས་ར་མར་ཝང་སི་སི་ནང་ལུ་ཏེ་དེ་ནང་ལུ་མི་རྒན་རྒས་རྒན་རྒས་འདི་ཚུ་ཏེ་སྐྱིད་པོ་བཏང་སྟེ་སྡོད་ས་གི་སྨོ། ཁྱིམ་ག་ནི་བ་དགའ་བ་ལུ་བཟའ་འཐུང་ག་ནི་བ་ཞིམ་པ་ལུ་མཐུན་རྐྱེན་ག་ནི་བ་ཕུན་སུམ་ཚོགས་པ་ལུ་ད་ཨ་ནི་སྦེ་གནང་སྟེ་འདུག་སྨོ། ད་དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ད་བླམ་ཆོསཔ་འདི་ཚུ་གི་དབང་དུ་བཏང་བ་ཅིན་ཏེ་ཁྲི་རབས་70པ་ཁོ་རའི་གི་ཞབས་ས་ལས་ཕར་ད་ལྟོ་རྒན་ཤོས་སྐྱིད་པའི་གི་གླིང་ཟེར་མི་ནང་ལུ་ཏེ་ག་དེ་སྦེ་འདུག་སྨོ། གནམ་མེད་ས་མེད་ཀྱི་དགའ་ཏོག་ཏོ་སྐྱིད་ཏོག་ཏོ། ད་དེ་ཚུ་བཟུམ་འདི་ཏེ་ནཱ་གང་ཟག་རང་རང་སོ་སོ་མི་རྒྱུ་ཕྱུགཔོ་ག་དེམ་ཅིག་ཨིན་ག་དེམ་ཅིག་སྟབས་བདེ་ཟེར་རུང་དེ་བཟུམ་སྦེ་ཐུགས་ཀྱི་ལཱ་ཁག་འདུག་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་གུས་བཀུར་མཛད་དེ་རྒན་གསོ་གཞི་བཙུགས་མཛད་པ་ལ་རྗེས་སུ་ཡི་རང་གིས་མི་ཚེ་རིང་དྲང་སྲོང་གི་མཚན་དུ་གསོལ་བ་ཡིན་ཟེར། ད་ང་བཅས་ར་སྤྱིར་བཏང་གི་ཚེ་རིང་རྣམ་དྲུག་ཟེར་རྩི་ནི་ཡོདཔ་སྨོ། ཚེ་རིང་དྲུག་སྐོར་ཟེར་སླབ་ཨིན་པས། མི་ཚེ་རིང་། ཤིང་ཚེ་རིང་། བྱ་ཚེ་རིང་། ཆུ་ཚེ་རིང་། བྱ་ཚེ་རིང་། ཏེ་ག་ཅི་ཨིན་ན་ཅིག་ད་ཚེ་རིང་དྲུག་སྦེ་རྩི་ནི་ཡོདཔ། མི་ཚེ་རིང་གི་གཅིག། བྱ་ཚེ་རིང་གི་གཉིས། ཤིང་ཚེ་རིང་གི་གསུམ། ཆུ་ཚེ་རིང་གི་བཞི། ད་རི་དྭགས་ཚེ་རིང་གི་ལྔ། ད་ད་ཅི་ར་ལྔ་དྲུག་ཅིག་ཐོན་དོ་བཟུམ་ཅིག་འབད་བ་ད་ཡུདཔ་ཅིག་ཡལ་དོ། ཟུར་ཟད་དོ། ད་ད་ག་ལུ་ཚེ་རིང་རྣམ་དྲུག་ཟེར་རྩི་མི་འདི་ཨ་ནི་ང་བཅས་ར་ཏེ་ད་སྤྱིར་བཏང་གི་རྒྱ་ནག་གི་ལུགས་ལས་མར་དར་དརཝ་མས་པ། དེ་ཨིན་ནི་འདི། ད་ཨ་ནི་འབདཝ་ད་ལུ་ད་མི་ཚེ་རིང་ཟེརཝ་ད་ལུ་དྲང་སྲོང་ཨ་རྒས་ཅིག་བྲིས་ནི་ཡོདཔ་ཏེ་སྨོ་ཤིག། ཏེ་བྱག་ཚེ་རིང་ཟེར་མི་འདི་བྱག་སྦོམ་ཅིག་གི་རྩ་བ་ལུ་དེ་ལས་ཤིང་སྦོམ་ཅིག་བྲིས། ཨ་ནི་ལུ་ཤིང་ཚེ་རིང་ཟེར། དེ་ལས་བྱག་འདི་གུ་ལས་མར་ཆུ་ཅིག་བབས་ཏེ་བྲིས། ཨ་ནི་ལུ་ཆུ་ཚེ་རིང་ཟེར། དེ་གི་རྩ་བར་ཡོད་མི་དྲང་སྲོང་འདི་ལུ་མི་ཚེ་རིང་ཟེར། དེ་དང་གཅིག་ཁར་ཤིང་འདི་གུ་ཆགས་ཏེ་ཡོད་མི་བྱ་འདི་ལུ་བྱ་ཚེ་རིང་ཟེར། ཏེ་དྲང་སྲོང་འདི་གི་རྩ་བ་ལུ་ཨ་ནི་རི་དྭགས་ཤཝ་ཅིག་རྩྭ་ཟ་སྦེ་ཨ་ནི་སྦེ་འདུག་པ་སྨོ། ཨ་ནི་ལུ་རི་དྭགས་ཚེ་རིང་ཟེར། ཤཝ་ཚེ་རིང་ཟེར་སླབ་ཨིན་མས། ད་ཨ་ནི་ལུ་ཚེ་རིང་རྣམ་དྲུག་ཟེར་སླབ་ནི་འདུག་པ། ཨ་ནི་ཚུ་ཚེ་རིང་དཔེ་སྦེ། ཏེ་ཧེ་མ་ཨ་ནེམ་ཅིག་ཐོན་ཡི་ཟེར་ཡི་གི་ད་མཐའ་གཅིག་ཏུ་ངེས་པ་དེ་ག་ཅི་འོང་ནི། ཏེ་དེ་འབདཝ་ད་ལུ་ཚེ་རིང་མི་གི་དཔེ་བཟུམ་ཅིག་སྦེ་བྲིཝ་ཨིན་མས་པ། ད་ཨ་ནི་བཟུམ་སྦེ་ད་ང་བཅས་ར་མི་ཚེ་རིང་དྲང་སྲོང་གི་མཚན་དུ་གསོལ་བ་ཡིན་ཟེར། ད་སྤྱིར་བཏང་གི་ང་བཅས་ར་དྲང་སྲོང་དྲང་སྲོང་ཟེར་བའི་སྐབས་དེ་ལུ་ཏེ་ད་དྲང་སྲོང་ཟེརཝ་ད་ལུ་སངས་རྒྱས་ཀྱི་མཚན་ལུ་ཏེ་དྲང་སྲོང་ཆེན་པོ་ལྷ་ཡི་ལྷ་ཟེར། ཏེ་སངས་རྒྱས་ལུ་ཡང་དྲང་སྲོང་ཟེར་ཞུ་ནི་ཡོད་ལགས། དེ་བཟུམ་སྦེ་ཕྱི་རོལ་མུ་སྟེགས་པའི་གི་རུ་སྒོམ་རྐྱབ་མི་གི་སཱ་དྷུ། ཏེ་དང་ཕུ་ཕྱི་རོལ་མུ་སྟེགས་པའི་གི་དྲང་སྲོང་ཏེ་དྲང་སྲོང་སེར་སྐྱ་ལོ། དྲང་སྲོང་ག་ཅི་ལོ་ཟེར། དྲང་སྲོང་རྐང་མེད་པ་ལོ། དྲང་སྲོང་གཟེ་གཟན་པ་ཟེར་མི་འདི་ཚུ་ཏེ་ཁོང་ཨ་ནི་ལྷ་ཡི་གི་ང་བཅས་ར་འཇིག་རྟེན་པའི་གི་ཏེ་ད་གཟུགས་དང་གཟུགས་མེད་ཀྱི་བསམ་གཏན་བསམ་གཏན་དང་སྙོམས་འཇུག་སྒོམ་པ་ལས་བརྟེན་ཏེ་གི་སྦེ་ཏེ་ཚེ་བསྐལ་པ་གི་བར་དུ་ཐུབ། དེ་དང་བསྟུན་ཐུབ་མི་ཐུན་མོང་གི་དངོས་གྲུབ་ཐོབ་སྟེ་གི་སྦེ་ཏེ་མུ་སྟེགས་པའི་ནང་ལུ་ཡང་དྲང་སྲོང་ལེ་ཤ་ཡོད་ལགས། དྲང་སྲོང་སེར་སྐྱ་པ་ཟེར་མི་འདི་ཚུ་མུ་སྟེགས་གྲངས་ཅན་པའི་གི་ཏེ་ལྟ་བ་ཏེ་རྩོམ་པ་པོ་འདི་ཁོ་ཨིན་མས་སྨོ་ལགས། ཏེ་ད་རྐང་མེད་པ་ཟེར་མི་འདི་ཚུ་ཏེ་ལྷ་དབང་ཕྱུག་སྒོམ་སྟེ་འབདཝ་ད་ཏེ་ལྷ་དབང་ཕྱུག་གིས་ལྷ་མོ་ཨུ་མ་སྒོམ་སྟེ་འབདཝ་ད་ཏེ་ཡང་ལྷ་མོ་ཨུ་མ་གི་སྐུ་ངོ་མ་ལུ་བལྟ་བ་ཅིན་ཏེ་སེམས་ལུ་འདོད་ཆགས་སྐྱེ། འདོད་ཆགས་སྐྱེ་བ་ཅིན་ལྷ་དབང་ཕྱུག་གི་ཐུགས་དང་འགལ་འོང་ཟེར། ཏེ་ཡང་ལྷ་མོ་ཨུ་མ་གི་ཞལ་མ་པ་ལས་མ་བལྟ་བར་མར་ལྷ་མོ་ཨུ་མ་གི་རྐང་པ་ལུ་མིག་ཏོ་བཏེགས་ཏེ་གི་སྦེ་ཏེ་ཨ་ནཱ་ལས་བསམ་གཏན་སྒོམ་སྟེ་གྲུབ་པ་ཐོབ་ཐོབ་རྐང་མེད་པ་ཟེར་ཨིན་མས། གཟེ་གཟན་པ་ཟེར་མི་འདི་ཚུ་འབྲས་ཉ་མ་རེ་རེ་ཟ་སྟེ་གི་སྦེ་ཉིནམ་རེ་འབྲས་ཕུད་རྡོག་རེ་ཏེ་ཟ་སྟེ་གི་སྦེ་དེ་ལས་ཏེ་བསམ་གཏན་ག་ཅི་ལོ་ང་བཅས་ར་གྲུབ་པ་ཐོབ་སྦེ་ཏེ་འུ་ཐུག་པ་ཟེར་ད་དྲང་སྲོང་ལེ་ཤ་ཡོད་ལགས། ཏེ་སྤྱིར་བཏང་གི་ང་བཅས་ར་ཏེ་ད་རྫ་དཔལ་སྤྲུལ་རིན་པོ་ཆེ་གིས་འབད་བ་ཅིན་དྲང་སྲོང་དྲང་སྲོང་ཟེར་མི་འདི་ཏེ་ད་ཐུབ་དབང་ཆེན་པོ་དྲང་སྲོང་ལྷ་ཡི་ཡང་ལྷ། ཏེ་དྲང་པོའི་ལམ་ལས་དྲང་པོའི་འབྲས་བུ་རྙེད། དྲང་པོའི་ལམ་བཟང་འགྲོ་ལ་དྲང་པོར་བསྟན། དེ་ལས་དྲང་སྲོང་ཆེ་ཞེས་བརྗོད་མི་རྣམས་ཟེར། དྲང་སྲོང་ཟེར་མི་འདི་ཨ་ནི་མས་པ། དྲང་སྲོང་ཟེར་མི་ངོ་མ་འདི་ག་ཅི་སྨོ་ཟེར་བ་ཅིན་ཏེ་ད་དྲང་སྲོང་གི་དཔེ་ལྟ་ས་ངོ་མ་འདི་ཏེ་དྲང་སྲོང་གི་ནང་ནས་མཆོག་ཏུ་གྱུར་པ་འདི་ཏེ་ང་བཅས་ར་ཐུབ་པའི་དབང་པོ་ཤཱཀྱ་ཐུབ་པ་ཨིན་ཟེར། ལྷ་ཡི་ཡང་ལྷ། ད་ཨ་ནི་ཁོ་ལུ་དྲང་སྲོང་ཟེར་ག་ཅི་ཞུཝ་སྨོ། དྲང་པོ་གི་ལམ་ལས་དྲང་པོའི་འབྲས་བུ་རྙེད། ཁོ་ར་ཡང་ཏེ་རྒྱུ་དྲང་པོའི་གི་ལམ་ལས་དེ་གུ་ལུ་ཉམས་ལེན་འབད། དེ་དང་བསྟུན་མཐུན་པའི་གི་དྲང་པོའི་གི་འབྲས་བུ་རྙེད། ད་ཨ་ནི་ཁོ་ར་གིས་རྙེད་པའི་དྲང་པོའི་གི་འབྲས་བུ་གི་དེ་ལམ་འདི་གཞན་ལུ་སྟོན་པ་ལས་བརྟེན་ཏེ་ཏེ་དྲང་སྲོང་ཟེར་ཏེ་དེ་སྦེ་བཤདཔ་ཨིན་པས་སྨོ་ལགས། ད་ང་བཅས་ཀྱི་ནང་ལུ་འབད་བ་ཅིན་དྲང་སྲོང་ཟེར་མི་གི་གོ་བ་ལེན་ཐངས་འདི་ཨ་ནི་སྦེ་འགྱོ་དགོ་ཟེར། ད་ཨ་ནི་སྦེ་ཨིན་མས་ལགས། ད་དྲང་སྲོང་གི་མཚན་དུ་གསོལ་བ་ཡིན་ཟེར། ད་འཇིག་རྟེན་ན་ཕ་མ་བཟང་པོའི་བསླབ་བྱ་གལ་ཆེའི་ཆེད་དུ་ལུ་ང་བཅས་ར་ཏེ་ད་བུ་མཁས་རུང་ཕ་མའི་བསླབ་བྱ་དགོ་ཟེར། ད་འཇིག་རྟེན་གྱི་དཔྱེ་གཏམ་ལས་ཏེ་དེ་སྦེ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཕ་མ་བཟང་པོའི་བསླབ་བྱ་དེ་ཨ་རྒས་དྲང་སྲོང་ཞལ་ལས་ཞུ་ཟེར། ཏེ་ད་ཕ་མའི་གི་བསླབ་བྱ་མེད་པའི་གི་ཏེ་ཨ་ལུ་འདི་ཏེ་ལཱ་ཁག་འདུག་པ་ལགས། ཏེ་ང་བཅས་ར་ཆུང་ཀུ་ཅིག་ཁ་ལས་ཕ་མའི་བསླབ་བྱ་ཡོད་མི་གི་བུ་གཞི་འདི་གི་བྱ་བ་སྤྱོད་ལམ་མནོ་བསམ་བཏང་ཐངས་དང་ཕ་མའི་བསླབ་བྱ་མ་པ་ལས་མེད་དྭ་ཕྲུག་གང་མེད་གུ་མེད་ཀྱི་ཏེ་ད་དེ་ཚུ་ལོག་ཤུལ་ཤུལ་ལས་ག་དེམ་ཅིག་སྦེ་ཆོས་ཡོན་ཏན་པ་ཁ་པོ་ཁོ་རེ་ཤེས། དེ་ལས་ཡང་ན་རང་གི་སྟབས་ལས་སྟེས་དབང་གིས་རྒྱུ་དཔེ་ཤ་རེ་བཏགས་ཏེ་གི་འོང་སྟེ་འབད་དེ་འབད་ས་ཅིག་རུང་ཆུང་ཀུ་ཁར་ཕ་མའི་བསླབ་བྱ་མེད་དྭ་ཕྲུག་སྦེ་ཏེ་ཕོཝ་འཇག་མི་གི་མི་འདི་གི་སྤྱོད་ལམ་འདི་དང་ཏེ་ཆུང་ཀུ་ཅིག་ལས་རོགས་ཕ་མ་བཟང་མི་གི་བསླབ་བྱ་དང་འབྲེལ་ཏེ་གི་སྦེ་ཏེ་ང་བཅས་ར་གཙོ་བོ་འདི་སློབ་དཔོན་ངོ་མ་ཅིག་རང་གི་ཕམ་འདི་མས་པ། ཨ་ནི་འབདཝ་ད་ལུ་ཏེ་ཁ་ཆེ་བུ་ལུ་གི་ཏེ་ད་བསླབ་བྱ་ཟེར་ད་ལྟོ་ཏེ་ད་ཁ་ཆེ་བུ་ཕ་གིས་བུ་ལུ་སླབ་པའི་གི་བསླབ་བྱ་ཟེར་བརྩམ་དགོ་མི་འདི་ཚུ་ཡང་ཨ་ནི་མས། ཨ་ནི་ཏེ་བུ་འདི་ལུ་ཁག་ཆེ་ཤོས་འདི་ཏེ་ད་ཕ་མའི་གི་བསླབ་བྱ་འདི། བུ་མཁས་རུང་ཕ་མའི་བསླབ་བྱ་དགོ་ཟེར། ཨ་ནི་ཕ་མའི་གི་བསླབ་བྱ་དང་འབྲེལ་བ་ཡོད་དེ་གི་སྦེ་ཏེ་འོང་མི་གི་བུ་གཞི་འདི་ཡར་སྦོམ་ཐལཝ་ད་གི་བྱ་བ་སྤྱོད་ལམ་མནོ་བསམ་བཏང་ཐངས་འདི་མ་པ་ལས་མི་འདྲ་ལགས། ཁོ་ཕམ་བཟང་མི་གི་བསླབ་བྱ་ཡོདཔ་ལས་བརྟེན་ཏེ་གི་ཕམ་བཟང་མི་བུ་གཞི། དེ་ལས་ག་ཅི་ལོ་ཞིང་ས་བཟང་པོའི་ལོ་ཐོག་སློབ་དཔོན་བཟང་པོའི་སློབ་ཕྲུག་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཏེ་ག་ཅི་ར་འབད་རུང་བྱ་བ་སྤྱོད་ལམ་འབད་ས་ཅིག་རུང་ཁྲེལ་དང་ངོ་ཚ་འབད་དེ་འབད་ས་ཅིག་རུང་མི་གི་སྐྱིད་སྡུག་འབད་ས་ཅིག་རུང་ཚ་གྱང་སྡུག་བསྔལ་འབད་ས་ཅིག་རུང་ཕར་ཚུར་དཔེ་གསུམ་མེད་པའི་ཐོན། ད་དེ་མ་ཡིན་པ་ང་བཅས་ར་ཕ་མ་བཟང་པོའི་གི་བསླབ་བྱ་མེད་སློབ་དཔོན་བཟང་པོའི་གི་གདམས་ངག་མེད་མི་འདི་ཚུ་ཏེ་གནས་སྐབས་ཅིག་སྟབས་ལེགས་སྟེས་དབང་གིས་སྦེ་དེ་ལས་ཏེ་གོ་ས་པག་པོ་རེ་ཐོབ་ཨིན་མས། དེ་བཟུམ་སྦེ་སྟབས་ལེགས་སྟེས་དབང་གིས་སྦེ་ཏེ་ང་བཅས་ར་རྒྱུ་ར་ཀ་ར་ཀུ་རེ་བཏགས་ཏེ་འོང་མི་འདུག་པ། ཨ་ནི་འདི་ཚུ་སྤྱོད་པ་སྡུག་དྲགས་བློ་སླབ་ཐངས་ཉེས་དྲགས། དེ་བཟུམ་སྦེ་རང་དོན་དང་གཞན་དོན་ཟེར་བའི་སྐབས་དེ་ལུ་རང་དོན་ཨིན་ཟེར་བ་ཅིན་ཏེ་ད་ག་ཅི་ར་ཨིན་རུང་འབད་ཚུགས། གཞན་དོན་ཨིན་ཟེར་བ་ཅིན་དེ་ལས་ཏེ་མ་པ་ར་ཏེ་ད་དེ་ལུ་མི་རྩི་ར་མ་བཏགས་པར་འབད་འབད་མི་འདི་ཚུ་ད་ཨ་ནི་ལགས། ཡ་རབས་དང་མ་རབས་ཀྱི་ཁྱད་པར་དེ་ཡ་རབས་མ་རབས་སྤྱོད་པས་ཤེས་ཟེར། ད་ཨ་ནི་ལས་བརྟེན་ཏེ་འོངམ་མས་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཕ་མ་བཟང་པོའི་བསླབ་བྱ་དེ་ཨ་རྒས་དྲང་སྲོང་ཞལ་ལས་ཞུ་ཟེར། ད་དེ་ཚུ་གོ་བ་ལེན་སྟངས་ཨ་ནི་སྦེ་ཨིན་མས་པ་སྨོ། ཅེས་སོགས་ཡང་སྔར་བཞིན་དགེ་ལེགས་ཕུག་ལུ་གང་ཡང་ཡོད་ཟེར། ཏེ་ད་ཨང་རྒས་གྲུབ་པའི་རྒྱལ་མོ་ཡོད་ཟེར། ད་ཨ་ནི་སྦེ་ད་གསུང་རྩོམ་འདི་ང་གིས་ཧེ་མ་ཚར་གཅིག་མཇལ་མཇལཝ་བཟུམ་ཅིག་ཡོད། ད་སྐབས་ཅིག་ལས་ཏེ་མཇལ་ར་མ་མཇལ་བར་ཏེ་ཡུདཔ་ཅིག་ལས་བར་ན་ཀོ་ལྷག་པ་ཤེལ་ཐོན་འདི་གནམ་མེད་ས་མེད་སེམས་ཁར་མི་འཕྲོད་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཅེས་པ་དེ་ནས་རྒྱལ་མོ་ལོ་བརྒྱ་དང་ཟེར་མར་དགེ་ལེགས་ཕུག་ལས་ཨང་རྒས་ལོ་110་ཏེ་ལས་མི་ཅིག་ཏེ་ཐོན་ཏེ་གི་སྦེ་ཏེ་རྒྱལ་ས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་ལྔ་པ་ཏེ་ཁྲི་མངའ་གསོལ་བའི་སྐབས་ལུ་ཏེ་གསེར་ཁྲི་མངའ་གསོལ་གྱི་དུས་སྟོན་གྱི་དར་ཕུལ་བར་བཅར་ཡི་ཟེར་མས། ད་ཨ་ནི་ལུས་མིན་ཕུལ་མྱོང་བ་ཞིག་ལུ་ད་ཨ་ནི་ལུ་དཔེ་བཞག་སྟེ་གི་སྦེ་ཏེ་ཕ་མ་བཟང་པོའི་སྨོན་ལམ་དེ་ཨང་རྒས་སྙིང་རྗེ་ཅན་ལས་ཞུ་ཟེར་མི་འདི་ད་ཨ་ནི་ཨིན་ཟེར་མས་ལགས། ཡང་པདྨ་དགའ་ཚལ་རྒྱུ་ནོར་གནས་བརྟན་16་དགྲ་བཟློག་ཟེར་ཨིན་མས། ད་ཨ་ནི་འདི་ཚུ་ཡང་ཏེ་ཕར་པདྨ་དགའ་ཚལ་ལུ་འབད་ཏེ་ང་བལྟ་བ་ཅིན་རྒྱུ་ནོར་ལུ་གནམ་མེད་ས་མེད་ཡ་མ་འབད་བར་ཏེ་རུང་ད་རུང་ལ་ལུ་ཅིག་རང་རང་སོ་གི་ཡུལ་ཕྱོགས་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ལགས། ད་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཧེ་མ་ལས་ཏེ་རྒྱུ་ནོར་འདི་ཏེ་རྩ་ཆེ་དྲགས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་གྲྭ་ཚང་གི་འདི་བཙུགས། ད་ཨ་ནི་སྦེ་འབདཝ་ད་ལུ་ད་ཕྲང་སྟེ་ར་ཞུ་དགོ་ལགས། ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་རྒྱུ་ནོར་དང་སྒོམ་ཆེན་གཉིས་ཀྱི་ནང་ལས་རྒྱུ་ནོར་འདི་ལུ་བརྩི་བཀུར་ཆེ་བ་ཏེ་རང་རང་སོ་སོའི་ཡུལ་གྱི་ལུགས་སྲོལ་མས་པ། ད་རུང་ཤར་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཧེ་མ་ཏེ་གྲྭ་ཚང་འདི་གནམ་མེད་ས་མེད་སྡེབ་མ་དར། ཏེ་རུང་ཕར་མང་ཆེ་བ་སྒོམ་སྡེ་འབད་ནི་འདི་གིས་ཏེ་ད་གྲྭ་ཚང་གི་སྡེ་ལས་ཏེ་ཨ་ཙི་སྒོམ་སྡེ་ལུ་བརྩི་བཀུར་ཆེ་བ་ཏེ་རང་རང་སོ་སོ་གི་གཡུས་ཁ་གི་ལམ་ལུགས་སྲོལ་མས་པ། ཏེ་ལུང་པའི་གི་ལུགས་སྲོལ་སྨོ་ལགས། ད་དེ་བཟུམ་མའི་རོགས་མར་ལྷོ་མཚམས་ཀྱི་ཁ་ཐུག་བཟུམ་ཅིག་ནང་འགྱོ་བ་ཅིན་ཧེ་མ་ལས་རོགས་ཏེ་སཱ་དྷུ་དང་ཨ་ནི་འདི་ཚུ་གིས་ཏེ་ད་སེམས་ཅན་གྱི་འགྲོ་དོན་མཛད་དེ་སྡོད་པའི་ནི་འདི་ཚུ་ལུ་ཏེ་སཱ་དྷུ་འདི་ཚུ་ལུ་བརྩི་བཀུར་ཆེ་སྟེ་སྡོདཔ་མས། ཏེ་དེ་རང་རང་སོ་སོ་གི་གཡུས་ཁ་གི་ཏེ་ལུང་པའི་གི་གོམས་གཤིས་མས། ཏེ་དེ་དྲག་པས་ལོ་དེ་ཞན་མས་ལོ་ཟེར་ཁ་བཏང་སྟེ་འདི་མེན་མས་ལགས། ཨིན་རུང་ཏེ་སྤྱིར་བཏང་གི་ང་བཅས་ནང་པ་སངས་རྒྱས་ཀྱི་རྒྱལ་ཁབ་ཅིག་ཨིན་པ་ཅིན་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར་མི་འདི་དཀོན་མཆོག་རིན་པོ་ཆེ་རྣམ་པ་གསུམ་ཨིན། དཀོན་མཆོག་རིན་པོ་ཆེ་རྣམ་པ་གསུམ་འདི་ཚེ་འདི་ཕྱི་གཉིས་ཀྱི་སྐྱབས་གནས་ཨིན། ད་ཨ་ནི་སྦེ་འབདཝ་ད་ལུ་དཀོན་མཆོག་རིན་པོ་ཆེ་རྣམ་པ་གསུམ་གྱི་གྲས་ལས་ཏེ་སངས་རྒྱས་དཀོན་མཆོག་འདི་ང་བཅས་ཀྱིས་ཏེ་ད་ད་རེས་དུས་ངན་སྙིགས་མའི་གི་དུས་ནང་ལུ་སངས་རྒྱས་དཀོན་མཆོག་དངོས་སུ་མཇལ་མི་ཚུགས་ལགས། ཆོས་དཀོན་མཆོག་འདི་ཏེ་ད་སྒོ་དེ་གཉིས་ཀྱིས་བསྡུས་པའི་གི་ཆོས་དཀོན་མཆོག་འདི་ཉམས་ལེན་འབད་དེ་གི་རྟོགས་པ་མངོན་དུ་གྱུར་ན་མ་གཏོགས་ཆོས་དཀོན་མཆོག་ངོ་མ་འདི་ང་བཅས་ཀྱིས་མཇལ་མི་ཚུགས། ད་ལྟོ་ནཱ་ཡིག་འབྲུ་སྦེ་པར་བཏབ་ཡོད་མི་ཚུ་ཆོས་དཀོན་མཆོག་གི་གཟུགས་བརྙན་ཨིན། ད་དགེ་འདུན་དཀོན་མཆོག་ངོ་མ་འདི་ཏེ་ས་ལ་གནས་པའི་གི་བྱང་ཆུབ་སེམས་དཔའ་ཏེ་དེ་ཚུ་ཨིན་པས། རྗེ་བཙུན་འཇམ་དཔལ་དབྱངས་ལ་སོགས་པ་ད་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད། ད་ཐེག་དམན་གྱི་སྐབས་སུ་འབད་བ་ཅིན་འཕགས་པའི་གནས་བརྟན་16་ལ་སོགས་པ། འཕགས་པའི་དགེ་འདུན་ངོ་མ་འདི་ཁོང་ཨིན་པས་ལགས། ཁོང་ང་བཅས་ཀྱིས་མཇལ་མི་ཚུགས། ད་ལྟོ་ཏེ་ང་བཅས་ར་སོ་སོ་གི་དགེ་འདུན་གྱི་སྡེ་ཚུ་ཏེ་དགེ་འདུན་དཀོན་མཆོག་གི་ཚབ་ཁོང་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་དཀོན་མཆོག་གསུམ་ལུ་སྐྱབས་འགྲོ་ཁས་ལེན་པ་ཡན་ཆད་ནས་ད་ཨ་ནི་ཏེ་སངས་རྒྱས་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་དེ་ལས་ཏེ་དེ་དང་འཁྲིལ་འཁྲིལ་བའི་གི་བསླབ་བྱ་ང་བཅས་ཀྱིས་ཉམས་སུ་ལེན་དགོ་ཡོད་ལགས། དེ་བཟུམ་སྦེ་དེ་ལས་ཏེ་ཆོས་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་དེ་དང་འཁྲིལ་འཁྲིལ་བའི་གི་བསླབ་བྱ། དགེ་འདུན་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་དེ་དང་འཁྲིལ་འཁྲིལ་བའི་གི་བསླབ་བྱ་དེ་ཉམས་སུ་ལེན་དགོཔ་ད་ལུ་ཁ་ལས་ཏེ་ང་བཅས་ར་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི། སྐྱབས་གནས་དམ་པ་དཀོན་མཆོག་གསུམ་ལ་སྐྱབས་སུ་མཆི་ཟེར་སླབ། དེ་འབདཝ་ད་ལུ་ད་ཨ་ཙི་ཙི་འབདཝ་ཅིག་ཁ་འདི་བླམ་ཆོསཔ་གུ་ར་བཏང་། ལྷག་པར་དུ་དགེ་སློང་གིས་ཏེ་སྟོད་ཤམ་ཐབས་གྱོན་མི་ཚུ་གུ་ར་བཏང་། དགེ་སློང་འདི་ཚུ་འབད་བཞག་ཉེས་པས་ལོ་ག་ཅི་འབདཝ་མས་ལོ་ཟེར་ཨིན་མས། ད་ང་བཅས་ར་མར་ཁྲོམ་ཁ་ལུ་ཏེ་ད་མི་སྟོང་སྟོང་སྦེ་ཏེ་བ་ཛ་བཤལ་སྡོད་མི་འདུག་སྨོ། མི་སྟོང་སྦེ་བ་ཛ་བཤལ་སྡོད་མི་ཡོད་པའི་གི་ནང་ལས་མི་སྟོང་འདི་མི་ད་ང་བཅས་ཀྱི་ཐིམ་ཕུག་བ་ཛ་བཟུམ་ཅིག་འབད་བ་ཅིན་མི་སྟོང་ཕྲག་གཉིས་གཅིག་གཉིས་ཅིག་ཨ་རྟག་ར་བ་ཛ་བཤལ་སྡོད་འོང་། ཨ་ནེམ་ཅིག་བ་ཛ་བཤལ་སྡོདཔ་ད་ལུ་ག་དེ་སྦེ་ཡར་ལས་མར་འགྱོ་དགོ་རུང་འགྱོ། ག་གིས་སླབ་མི་མེད་བལྟ་མི་མེད། ཨ་ནི་གི་གྲལ་ཁར་ལུ་དགེ་སློང་ཕུད་རྡོག་གཉིས་གསུམ་ཅིག་མར་རིག་རིག་བཏང་འགྱོ་བ་ཅིན་ཨ་ནི་ད་ཅི་བླམ་ཆོསཔ་འདི་ཚུ་སྡོད་ས་མི་ཆགས་པར་ཏེ་ཙེ་འདི་ཚུ་བྱིའུ་ཆིའུ་མིན་ནུག་ཟེར་ཏེ། ད་ང་བཅས་ནཱ་ཁ་ཅིག་ལྷ་ས་ཅིག་བཏང་དགོ་པས་མནོ་བ་ཅིན་བླམ་ཆོསཔ་མི་ཐོབ་པས་ཟེར། ཨ་ནཱ་བ་ཛ་ནང་མར་བལྟ་ཤིག་ག་ཡང་བླམ་ཆོསཔ་མས་ཟེར། ཏེ་བླམ་ཆོསཔ་བ་ཛ་མ་པ་ལས་ར་ཏེ་འགྱོ་ནི་མེད་པའི་གི་ཁྲིམས་ལུགས་ཅིག་ཏེ་ང་བཅས་ཀྱི་རྩ་ཁྲིམས་ཆེན་པོ་ནང་ཡོད་དོ་བཟུམ་སྦེ། ད་ཨ་ནི་སྦེ་རྩིས་འབད་མི་འདི་ཚུ་ཏེ་ང་བཅས་ར་ཏེ་ད་གཙོ་བོ་སྐྱབས་འགྲོ་གི་བསླབ་བྱ་དེ་འགལཝ་མས་པ་ལགས། ཏེ་ཁྲིད་རིའི་སྐབས་སུ་བླམ་ཆོསཔ་གི་སྐབས་སུ་ལས་ནོར་འཁྲུལ་འོང་ལགས། བླམ་ཆོསཔ་གིས་ཏེ་བླམ་ཆོསཔ་གི་ས་འདི་ནང་མ་སྡོད་པར་དེ་གི་མཚམས་ལས་བརྒལ་ཏེ་འགྱོཝ་ད་ལུ་ཏེ་ང་བཅས་ར་དྲནམ་བསྟེན་དགོ་ལགས། འཇིག་རྟེན་མ་དད་གྱུར་པ་ཀུན། མཐོང་དང་དྲིས་ཏེ་སྤང་བར་བྱ་ཟེར་ཏེ་དེ་སྦེ་གསུངས་ཏེ་ཡོད། ཏེ་ད་ང་བཅས་ར་འཕགས་པའི་དགེ་འདུན་ཟེར་མི་འདི་ཏེ་ད་དཀོན་མཆོག་རྗེས་དྲན་ནང་ལུ་འཕགས་པའི་དགེ་འདུན་ནི་ལེགས་པར་ཞུགས་པ། དྲང་པོར་ཞུགས་པ། མཐུན་པར་ཞུགས་པ། ཐལ་མོ་སྦྱར་བའི་ཡུལ་སུ་གྱུར་པ། ཕྱག་བྱ་བའི་ཡུལ་སུ་གྱུར་པ་ཟེར་ཏེ་དེ་སྦེ་གསུངས་ཏེ་འདུག། ཏེ་འཇིག་རྟེན་པ་འདི་ཚུ་གིས་རང་ལུ་ཕྱག་འཚལ་གུས་བཀུར་འབད་མི་མི་གཅིག་གིས་ཁོང་དང་འདྲ་འདྲ་རོགས་ཁོང་འཇིག་རྟེན་པ་འབད་སྐབས་བལྟ་བ་ཅིན་རང་ཡང་འབད་སྐབས་བལྟ་བར་འགྱོ། འཇིག་རྟེན་པ་མདའ་རྐྱབ་པ་ཅིན་རང་ཡང་མདའ་རྐྱབ། འཇིག་རྟེན་པ་སྟག་གཟིག་རྐྱབ་པ་ཅིན་རང་ཡང་སྟག་གཟིག་རྐྱབ། འཇིག་རྟེན་པ་གིས་ཆང་འཐུང་མས་ཟེར་རང་ཡང་ཆང་འཐུང་། འཇིག་རྟེན་པ་གིས་ཚོང་རྐྱབ་མས་ཟེར་རང་ཡང་ཚོང་རྐྱབ་སྦེ་འབད་བ་ཅིན་ཏེ་ད་འཇིག་རྟེན་ལས་ང་བཅས་ཁྱད་དུ་འཕགས་པ། དེ་ལས་ཏེ་ག་ཅི་ལོ་བརྗེ་བ་གསུམ། རྟགས་བརྗེ་བ། མིང་བརྗེ་བ། བསམ་པ་བརྗེ་བ་གསུམ་གྱི་སྒོ་ནས་ ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ཞིནམ་ལས་ཏེ་འཇིག་རྟེན་པ་འདི་ཚུ་གི་ཕྱག་གི་གནས་མཆོད་པའི་རྟེན་འདི་ང་བཅས་མེན་ས། ཏེ་ང་བཅས་ཕྱག་གི་གནས་མཆོད་པའི་རྟེན་འདི་ཁོང་དང་འདྲ་འདྲ་ཏེ་ནཱ་ལས་ཏེ་ག་རི་ནང་འཛུལ་རུང་ཨེ་ཏ་རྐྱབ་འདྲ་འདྲ་འཛུལ། དེ་ལས་ཕར་ལས་ཚུར་གཅིག་སླབ་པ་ཅིན་ནཱ་ལས་ཕར་གཉིས་སླབ་ཨིན་མས། ཏེ་དེ་ལས་ཡར་མར་ཟེར་བ་ཅིན་ཡོད་གོ་གི་ཤི་ཏུང་ཏ་ར་ཟེར་འདྲ་འདྲ་འཛིང་འབད་བ་ཅིན་ཏེ་དེ་ལས་ཏེ་རོགས་ཨ་ཙི་ཙི་མི་ནང་སྦེ་སེམས་ཕམ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཕྱོགས་གཉིས་ཆ་ར་གི་ཁ་ཐུག་ལས་ང་བཅས་ར་ཏེ་ནོར་འཁྲུལ་འདི་ཏེ་ང་བཅས་ར་ག་ལུ་ཡང་ཏེ་སོ་སོ་སྐྱེ་བོ་འབད་ནི་འདི་གིས་ཏེ་སྤྱིར་བཏང་གི་ང་བཅས་ར་ཏེ་འཕགས་པའི་དགེ་འདུན་ཟེར་སླབ་སྨོ། འཕགས་པའི་དགེ་འདུན་མཚན་ཉིད་པ་འདི་ཏེ་རོགས་མར་ཉན་ཐོས་ཀྱི་སྐབས་སུ་འབད་བ་ཅིན་ཏེ་སྐྱེས་བུ་ག་ཅི་ལོ་གང་ཟག་ཡ་བརྒྱད་སྐྱེས་བུ་ཟུང་བཞི་ཟེར་བའི་སྐབས་སུ་ལུ་འཕགས་པའི་དགེ་འདུན་ངོ་མ་འདི་ཏེ་དགྲ་བཅོམ་རྒྱུན་ཞུགས་ཕྱིར་འོང་ཕྱིར་མི་འོང་དགྲ་བཅོམ་པ་ཨིན་མས་སྨོ་ལགས། ཏེ་ད་འཕགས་པའི་དགེ་འདུན་གྱི་ནང་ལས་དགེ་འདུན་ངོ་མ་འདི་ཏེ་ད་ང་བཅས་ར་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་དེ་ལས་ཏེ་བསྟན་རྩ་དགེ་སློང་ཉིད་ཡིན་ན། དགེ་སློང་ཉིད་ཀྱང་དཀའ་བར་གནས་ཟེར་བའི་སྐབས་སུ་ལུ་བསྟན་པའི་གི་རྩ་བ་དགེ་སློང་། དགེ་སློང་གི་ནང་ལས་ད་མཐར་ཐུག་འདི་ཏེ་དོན་དམ་རྟོགས་པའི་གི་དགེ་སློང་དགྲ་བཅོམ་པ་འདི་ཨིན་ཟེར། ཏེ་ད་འཕགས་པའི་དགེ་འདུན་ངོ་མ་འདི་དེ་ཚུ་ཨིན་མས། ཨིན་རུང་ད་ལྟོ་ང་བཅས་ར་རྟགས་ཙམ་འཛིན་པའི་གི་མིང་ཙམ་འཛིན་པའི་གི་དེ་བཟུམ་སྦེ་ད་བསྙེན་པར་རྫོགས་པའི་གི་དགེ་སློང་ཟེར་ད་ཨ་ནི་སྦེ་ཡོདཔ་ད་དེ་ཚུ་ཡང་ཏེ་འཕགས་པའི་དགེ་འདུན་རྗེས་སུ་མཐུན་པ་ཅིག་སྦེ་བརྩི། ཏེ་འཕགས་པའི་དགེ་འདུན་གྱི་གཟུགས་བརྙན་ཨིན། དེ་ལུ་ཡང་ཏེ་ད་ཐ་ན་གཞན་འདི་ལུ་དགེ་འདུན་དཀོན་མཆོག་ལུ་སྐྱབས་སུ་འགྲོ་བ་ཅིན་དགེ་འདུན་དཀོན་མཆོག་དངོས་འདི་ལུ་ཐ་ན་ལུ་དགེ་འདུན་དཀོན་མཆོག་གི་ན་བཟའ་གོ་ལ་དམར་སེར་ཙམ་མཐོང་སྟེ་འབད་ས་ཅིག་རུང་དེ་ལུ་དགེ་འདུན་དངོས་ཀྱི་དགེ་འདུན་དཀོན་མཆོག་དངོས་ཀྱི་འདུ་ཤེས་སྐྱེ་དགོ་ཟེར། ད་ཨ་ནི་སྦེ་གསུངས་ཏེ་འདུག་པ་ལགས། ད་ང་བཅས་ར་ནང་པ་སངས་རྒྱས་པ་ཅིག་ཨིན་པའི་གི་ཆ་ལས་འབད་བ་ཅིན་ཏེ་ད་གཙོ་བོ་འདི་ཏེ་ནང་པ་སངས་རྒྱས་པ་ཨིན་ན་མེན་ན་འདི་ཕྱི་ལས་ང་བཅས་ར་དམག་མི་གི་གོ་ས་བཟུམ་སྦེ་བལྟ་དགོ་ནི་མེད་ལགས། ནང་པ་སངས་རྒྱས་པ་ཨིན་ན་མེན་ན་འདི་ག་དེ་སྦེ་བལྟཝ། དཀོན་མཆོག་གསུམ་ལུ་སྐྱབས་སུ་འགྲོ་མི་འགྲོ། ནང་བསམ་པའི་གི་འཁྱེར་སོ་འདི་ལུ་རག་ལས་མི། ད་དམག་མི་འབད་བ་ཅིན་ཏེ་དམག་མི་ལུ་མདའ་རྐྱང་བཏབ་པ་ཟེར་ང་བཅས་ར་བསྟན་སྲུང་ཨིན་ན་ཁྲིམས་སྲུང་ཨིན་ན་སྐུ་སྲུང་ཨིན་ན་འདི་ཏེ་ཕྱི་ཁ་ལས་བཏགས་བཏགས་ནི་འདུག་པ་ཏེ་སྨོ། སྐུ་སྲུང་ཟེར་རྒྱལ་པོའི་སྐུ་སྲུང་ཟེར་ཨིན་མས། དེ་བཟུམ་སྦེ་བསྟན་སྲུང་ཟེར་ཏེ་ཁྲིམས་སྲུང་ཟེར་དེ་སྦེ་བཏགས་ནི་ཡོད་ནི་འདི་གིས་ཨ་ནི་ཁྲིམས་སྲུང་མས་ཨ་ནི་བསྟན་སྲུང་མས་ཟེར་ཕྱེ་ཚུགས། ཏེ་ང་བཅས་ར་ནང་པ་སངས་རྒྱས་པ་འདི་གཙོ་བོ་ནང་སེམས་ཀྱི་ཏེ་ད་ལྟ་བ་ཁས་ལེན་ཐངས་ངོ་མ་འདི་སྐྱབས་སུ་འགྲོ་ཚུལ་ལས་བརྟེན་ཏེ་གིས་ནང་པ་སངས་རྒྱས་པ་ཟེར་འབདཝ་ད་ལུ་ཏེ་ད་ནང་རང་གི་སེམས་ལས་ཏེ་ད་སངས་རྒྱས་ལུ་སྐྱབས་སུ་འགྲོ། ཆོས་ལུ་སྐྱབས་སུ་འགྲོ། དགེ་འདུན་ལུ་སྐྱབས་སུ་འགྲོ། དཀོན་མཆོག་གསུམ་གྱི་སྐྱབས་འོག་ཏུ་ཞུགས་མི་འདི་ལུ་ཏེ་ད་ང་བཅས་ར་ནང་པ་སངས་རྒྱས་པ་ཟེར་འོང་ཚར་བའི་མཐའ་མ་ལུ་ད་ཨ་ནི་སྐྱབས་འགྲོ་གི་བསླབ་བྱ་དང་འགལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རང་ལུ་ཉིནམ་རེ་རེ་བཞིན་དུ་ལུ་ཏེ་ད་དེ་དང་འཁྲིལ་འཁྲིལ་བའི་གི་ལྟུང་བ་དང་ཉེས་དམིགས་འདི་ཚུ་ཡང་ཕོག་སྟེ་ར་སྡོད་འོང་། ད་ཨ་ནི་སྦེ་འབདཝ་ད་ལུ་ད་དེ་མཐའ་གཅིག་ཏུ་ང་བཅས་བླམ་ཆོས་པའི་གི་ཁ་ཐུག་ལས་ཏེ་བཟུང་སྟེ་གི་སྦེ་ཏེ་མི་ནགཔ་ལུ་ཡང་ཁ་བཏངམ་མེན། མི་ནག་པའི་གི་ཁ་ཐུག་ལས་སྦེ་ཡང་བླམ་ཆོསཔ་ལུ་སྐྱོན་བརྗོད་འབད་མི་དེ་ཕྱོགས་གཉིས་ཀ་གི་ཁ་ཐུག་ལས་ར་ཨ་ཙི་ཙི་ཏེ་ང་བཅས་ར་གཟབ་གཟབ་འབད་དགོ་མེན་ན་ཟེར་མི་འདི་ད་ཨ་ནི་སྦེ་འདུག་ལགས། ཏེ་ཕྱོགས་གཅིག་ལས་བལྟ་བ་ཅིན་རོགས་མི་ནག་པའི་བདེན་མས་ལགས། ང་བཅས་ར་བླམ་ཆོས་པའི་གི་ཏེ་ཆ་མཉམ་འདི་ག་ལས་འོང་ནི། ཏེ་རེ་རེ་གཉིས་གཉིས་ཀྱི་འབད་བཞག་ལས་བརྟེན་ཏེ་དེ་འབདཝ་ད་ལུ་ཏེ་ད་རྒྱ་མཚོ་ཆེན་པོ་གི་ནང་ལུ་ཏེ་ད་ཆུ་སྲིན་འདུག། སྦལ་པ་འདུག། ཡིད་བཞིན་གྱི་ནོར་བུ་འདུག་པ། ཨ་ནི་འབདཝ་ད་ལུ་རྒྱ་མཚོ་ནང་ལུ་ཆུ་སྲིན་ཅིག་མཐོངམ་ཅིག་རྒྱ་མཚོ་ནང་ཡོད་མི་ཚུ་ཆ་མཉམ་ཆུ་སྲིན་སྦེ་བརྩི་བ་ཡང་མི་བཏུབ་པས་སྨོ། ཨ་ནི་བཟུམ་སྦེ་འཕགས་པའི་དགེ་འདུན་གྱི་སྡེ་ཡི་གྲལ་ཁ་ལུ་ཡང་ཏེ་ང་བཅས་ར་བསྟན་པ་བཤིག་མི་རེ་རེ་གཉིས་གཉིས་ཐོན་འོང་ལགས། སྟོན་པ་བཅོམ་ལྡན་འདས་ཀྱིས་ར་ད་མ་འོངས་པ་ན་ང་ཡི་གི་བསྟན་པ་འདི་ཏེ་ང་རའི་གི་ཉན་ཐོས་འདི་ཚུ་གིས་ར་ཏེ་དེ་སྦེ་འབད་འོང་ཟེར་བསྟན་པ་ལུ་རྨ་བྱིན་འོང་ཟེར་གསུངས་ཏེ་འདུག། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་མཐུ་ཆེན་ངག་དབང་རྣམ་རྒྱལ་གྱིས་ཏེ་ད་ང་བཅས་ར་ཁོ་གི་བསྟན་པ་འདི་མ་འོངས་པ་ནང་ལུ་གཞན་གྱིས་ཏེ་བརླག་མི་ཉན་ཟེར། ཏེ་མ་འོངས་པ་ནང་ལུ་ཏེ་ངེ་གི་རྗེས་འཇུག་རྣམས་ལུ་མཐུ་མ་བཏང་དཀོར་བཏང་ཟེར། མཐུ་བཏང་ན་ང་ར་ཡང་མཐུ་ཆེན་ཨིན། དཀོར་བཏང་པ་ཅིན་ཏེ་ཁོང་དཀོར་གྱིས་ར་བཟི་འགྱོ་ཟེར། ད་ཨ་ནི་བཟུམ་སྦེ་གསུངས་ཏེ་ད་རུང་ཧེ་མ་ལས་ར་ཏེ་མ་འོངས་ལུང་བསྟན་དེ་སྦེ་གསུངས་ཏེ་འདུག་པ། ཨ་ནི་འབདཝ་ད་ལུ་ད་ཨ་ཙི་ཙི་ཏེ་ད་ང་བཅས་ར་ཕྱོགས་གཉིས་ཀ་གི་ཐད་ལས་ཏེ་ཨ་ཙི་ཙི་བསམ་བློ་བཏང་སྟེ་གི་སྦེ་ད་དེ་ཚུ་ང་བཅས་ར་ཞོར་ཁ་གི་ལོ་རྒྱུས་སྦེ་ཞུ་དོ་ཨིན་ལགས། ཏེ་ད་དེ་གནས་ཚུལ་ངོ་མ་མེན་པ་ལགས། ད་རེས་ནངས་པ་བཟུམ་ཅིག་གི་གནས་སྟངས་ནང་འབད་བ་ཅིན་ད་མི་ནགཔ་ཅིག་གི་ཁ་ལས་ཉན་བལྟ་ཤིག་ལགས། བླམ་ཆོསཔ་འདི་ཚུ་གིས་འབད་བཞག་འདི་ཨ་ནི་སྦེ་ཟེར་ཏེ། ཆོ་ག་ཅིག་བཏང་པ་ཅིན་འདི་ཆོ་ག་ཅིག་ཨོ་ཏོ་ཏོ་བཏང་མི་བཏུབ་པས་ཟེར། དེ་ལས་ཏེ་ག་ར་རེ་རེ་གི་ལག་པར་མོ་བཱའིལ་རེ་རེ་བཤེད། དེ་ལས་ཏེ་ཆོ་ག་གི་ཁ་ལུ་ཚིག་སླབ་མི་ཟེར་རུང་ཡར་ཟེར་རུང་མར་ཟེར་རུང་ཏེ་ཡར་ཚོང་འགུགས་འདི་དང་དབུ་མཛད་འདི་ར་ཨིན་མས་ཟེར། ད་ཚོང་འགུགས་དང་དབུ་མཛད་འདི་ར་ཨིན་མས་ཟེར་ཡུདཔ་ཅིག་ལས་ཚོང་འགུགས་དང་དབུ་མཛད་འདི་གིས་ཏེ་ལག་པར་མོ་བཱའིལ་རེ་བཤེད་ཞིནམ་ལས་ཚོང་འགུགས་འདི་གིས་ཡར་ལས་མར་ཆོ་ག་བཏང་ས་གི་ཏེ་གློག་བརྙན་འདི་ཚུ་ཏེ་པར་བཏབ་སྟེ་ཨ་ནི་སྦེ་ཕར་དང་ཚུར་བཏང་ཨིན་མས། ཏེ་དབུ་མཛད་འདི་གིས་དེ་ལས་ཏེ་ཨ་ནི་ཏེ་རི་ཀོཌ་འབད་ནི་གི་ཏེ་ཨ་ནི་ཕར་ཨོན་རྐྱབ་བཞག་སྟེ་རོལམོ་རྔམ་མདོག་རྐྱབ་ད་ལག་པར་ཨ་ནི་འདི་ཚུ་ཏེ་ཕར་ཨ་ནི་སྦེ་ཚུར་བཏང་སྦེ་གོ་ལགས། ཏེ་ཡུདཔ་ཅིག་ཧ་ལམ་ཅིག་ཏེ་གསང་སྔགས་བོན་དུ་གྱེར་བ་ཟེར་མི་འདི་ད་ཨ་ནེམ་ཅིག་ཁར་ལགས་ལྷོད་མེན་ན་མནོཝ་མས་པ་ལགས། ཏེ་རེ་རེ་གི་ལག་པར་མོ་བཱའིལ་རེ་རེ་བཤེད། ཏེ་དེ་ནང་ལུ་ད་ང་བཅས་ར་ཡར་མགུ་སྐྱབས་འགྲོ་སེམས་བསྐྱེད་ཏེ་དམ་པ་གསུམ་གྱི་རྩིས་ཟིན་ནི་མཇུག་བསྔོ་བ་སྨོན་ལམ་ཏེ་བར་ན་ཀོ་ལས་ཀྱི་ཆོ་ག་གི་དངོས་གཞི་ག་ཅི་ཨིན་རུང་དེ་ཚུ་གི་ཏེ་ད་ཚུལ་དང་མཐུན་པ་འབད་ནི་འདི་ཕར་བཞག། ཝའི་ད་རེས་ང་ཉིནམ་གཅིག་འདི་ཏེ་དེ་ནང་ལས་བཞེས་སྒོ་དེ་ནང་ལས་ཟ། ཏེ་ཁོང་ཆ་ཁྱབ་ཀྱིས་ཨ་ནཱ་ལུ་ཡང་ན་རུང་ ཏེ་ད་གསོན་པོ་གི་རིམ་གྲོ་ཡང་ན་ཤི་མི་གི་དགེ་རྩ་ཅིག་འོང་། དེ་བློ་ང་བཅས་ལུ་གཏད་དེ་གིས་སྦེ་ང་བཅས་ཨ་ནཱ་ལུ་བསྐྱལ། དེ་སྦེ་འབད་བ་མི་བཏུབ་ཟེར་མི་ཚོར་སྣང་མ་པ་ར་མིན་ནུག་པ་ལགས། ཏེ་ཡུདཔ་ཅིག་ཧ་ལམ་ཅིག་ཏེ་ཆ་མཉམ་ར་ཏེ་དེ་ནང་ལུ་ཏེ་ཐུགས་སྤྲོ་དྭངས་མ་ལྷོད་ལྷོདཔ་བཟུམ་སྦེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མི་ནག་པའི་ཏེ་ཁ་ཐུག་ལས་བལྟཝ་ད་ཏེ་ད་མི་ནག་པ་གི་ཁ་ཐུག་ལས་བལྟ་ནི་འདི་ལུ་ང་བཅས་ར་གིས་བལྟ་རུང་ཝའི་ཝའི་དེ་ཚུ་ར་འདི་མེནམ་འོང་ས་ཟེར་མི་ཅིག་ཚོར་སྣང་ཅིག་བྱུངམ་མས་པ་ལགས། ད་དེ་ལས་ང་བཅས་ར་ཏེ་ད་བླམ་ཆོསཔ་གི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་མི་ནགཔ་ཚུ་གིས་ཏེ་དགོངས་འདུས་ལུ་ཡང་ཟུར་ཚུད་དེ་གིས་སྦེ་ཨིན་མས། ད་ཅི་ང་ཞུ་དོ་བཟུམ་སྦེ་བ་ཛར་ལུ་མི་ནགཔ་སྟོང་ཕྲག་ཅིག་ཡར་དང་མར་འགྱོ་སྡོད་པ་ག་གིས་ག་ནི་སླབ་ནི་མེད། དེ་ནང་ལུ་བླམ་ཆོསཔ་གཅིག་གཉིས་ཅིག་ཡར་དང་མར་འགྱོ་བ་ཅིན་ད་ཤ་ཨ་ཕི་འདི་ཚུ་ཕྱིའུ་བླམ་ཆོསཔ་འདི་ཚུ་ཕྱིའུ་ཕྱིའུ་མིན་ནུག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཁྱི་ར་བ་མགོན་པོ་རྡོ་རྗེ་གིས་རྗེ་བཙུན་མི་ལ་རས་པ་ལུ་ཞུ་དོ་བཟུམ་སྦེ་མས་ཏེ། ཁྱེད་སྒོམ་ཆེན་སྔགས་པ་འདི་ཚུ་རྣལ་འབྱོར་པ་འདི་ཚུ་ག་ཅི་ཨིན་ན་ཟེར། ཡར་གངས་ལུ་ཤ་བདའ་ས་ཡང་ཁྱེད་ཡོད་པས་ཟེར། མར་ཆབ་ལུ་ཉ་བཟུང་ས་ཡང་ཁྱེད་ཡོད་པས་ཟེར། བར་ན་གྲོང་ཆོག་འགྲིམ་མི་ཡང་ཁྱེད་ཨིན་མས་ཟེར། ཁྱེད་བ་བྱིའུ་ཆིའུ་ཅིག་མིན་ནུག་ཟེར་དེ་སྦེ་ཞུ་ནི་འདུག་པ་སྨོ། ད་ཨ་ནི་བཟུམ་ཚ་སུ་ཅིག་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཕར་པདྨ་དགའ་ཚལ་དགེ་སློང་གནས་བརྟན་16་དགྲ་བཟློག་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཞེས་པ་རང་གཞན་བསོད་ནམས་གསོག་པའི་གི་ཞིང་མཆོག་འདི་དགེ་འདུན་མས་པ་ཏེ། ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ར་ཧེ་མ་དང་ཕུ་ལས་ར་ཏེ་རོགས་ཕམ་རྒས་ཤོས་འདི་ཚུ་གིས་ཏེ་ལོ་རྒྱུས་དེ་སྦེ་སླབ་མས་ལགས། ནོར་ལྷག་ནི་འཕགས་པའི་དགེ་འདུན་དང་ཆུ་ལྷག་ནི་རྒྱ་གར་ཤར་ལུ་ཨིན་ཟེར། ནོར་ལོངས་སྤྱོད་ཅིག་ར་འབད་དེ་འབད་ས་ཅིག་རུང་ལོ་གཅིག་ནང་ལུ་ལོ་ལེགས་དེ་གིས་ཐོག་ཨ་ཙི་ཐེབས་ཐོབ་རུང་ཝའི་དུས་ཅི་སྦེ་ལོ་ལེགས་ཅི་སྨ་རེ། ཐོག་ཐོབ་ཅི་དཀོན་མཆོག་གི་སྐུ་དང་གྲིབ་མ་ཨིན་ཟེར་ལྷག་སྟེ་ཡར་དགེ་འདུན་དཀོན་མཆོག་ལུ་ཕུལ་ཟེར་མས་པ་ལགས། ཚོང་རྐྱབ་སྟེ་ཁེ་ཚོང་ཨ་ཙི་ཙི་ཐེབས་ཐོབ་རུང་ཝའི་ད་ཅི་འབདན་ང་ཏི་རུ་ཨ་ཙི་ཐོབ་ཅི་པ། ད་ཨ་ནཱ་ལུ་ཞབས་ཏོག་ཞུ་དགོ་པས་ཟེར། ད་ཨ་ནི་མས་པ་ང་བཅས་ར། ཏེ་ད་བསོད་ནམས་གསོག་སའི་གི་ཞིང་མས་པ་ཏེ་སྨོ་ཤིག་ལགས། ད་རང་གཞན་བསོད་ནམས་གསོག་པའི་གི་ཞིང་མཆོག་དགེ་འདུན་གྱི་སྡེ་ཨིན་པ་མ་ཤེས་པར་ཏེ་ལ་ལུ་གིས་ཏེ་དགེ་འདུན་འདི་ཚུ་ལུ་མཐོང་ཆུང་སྦེ་བྱེད་པའི་གི་ས་གནས་ཨིན་སྟབས་ཟེར་མས། ཏེ་པདྨ་དགའ་ཚལ་ལུ་ཨ་ནེམ་ཅིག་བྱུང་བྱུངམ་འོང་ནི་མས་ལགས། ས་གནས་ཨིན་སྟབས་དེ་ཕལ་གྱི་རྟེན་འབྲེལ་ལུ་མི་བལྟ་བར་དེ་སྦེ་མེན་མས་སྨ་རེ། ཨ་ནི་གི་ས་གནས་འདི་ནང་ལུ་དགེ་འདུན་གྱི་སྡེ་ལུ་མཐོང་ཆུང་སྦེ་བརྩིཝ་ཨིན་པས་ཟེར། ནང་པ་སངས་རྒྱས་པའི་གི་རྒྱལ་ཁབ་མེདཔ་བཟུམ་སྦེ། ལྷག་པར་དུ་ང་བཅས་ར་ཏེ་ད་ཆུང་ཀུ་ཅིག་ཁ་ལས་ར་རོགས་ནང་པའི་ཆོས་དང་འབྲེལ་བ་མེད། ཕ་མས་ཏེ་ནང་པ་གི་ཆོས་ལུ་གནམ་མེད་ས་མེད་སྤྲོ་བ་མེད། ཏེ་ཆོས་འདི་ཚུ་ཡང་ཏེ་ཕྱི་གི་ཆོས་འདི་ཚུ་བལྟ་བའི་སྒོ་ལས་ཏེ་ནང་པའི་གི་ཆོས་འདི་གནམ་མེད་ས་མེད་ཁམས་ལོག་སི་ཅིག་སྦེ་མཐོང་སྟེ་ཁོང་གི་སྣང་བ་ལུ་ཨིན་མས། ད་ཨ་ནི་སྦེ་མཐོང་བའི་ཤུལ་ལས་ཏེ་ཕྱག་འཚལ་ནི་ཞལ་མདོག་ད། དེ་ལས་ཏེ་མཆོད་བཤམས་ནང་ཕར་གཏོརམ་བཞེངས་བསྐྱལ་གདོང་གུ་ལུ་ཕར་མཆོདཔ་སྒྲིག་དཀར་མེ་ཕུལཝ་ད་ལུ་ཏེ་ག་ཅི་ཟེར་མི་འདི་འབད་ཨིན་ན་ཟེར། ཨ་ནི་ཨ་ལུ་འདི་ཚུ་གིས་རྩེདམོ་རྩེ་སྣང་བ་བཟུམ་ཅིག་སྦེ་མཐོངམ་མས་པ་ཁོང་གིས། ད་དེ་ག་ཅི་སྨོ་ཟེར་བ་ཅིན་དེ་གི་གནད་དོན་དེ་གི་དེ་ཧ་མ་གོ་བར་ཏེ་རྗེ་བཙུན་འཇམ་པའི་དབྱངས་ཀྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ལུ་རྩིས་པའི་གི་ལག་ལེན་འདི་ཚུ་ཡང་ཧ་མ་གོ་བ་ཅིན་ལཱ་ཁག་ཡོད་ཟེར་མས་པ། ཏེ་གཏོ་བཅོས་བྱིས་པའི་རྩེད་མོ་འདྲ་ཟེར། ཏེ་གཏོ་བཅོས་ངོ་ལུ་གཏོ་བཅོས་རིམ་གྲོ་འདི་ཚུ་འབདཝ་ད་འདི་ཏེ་སེམས་ཅན་གྱི་མགུ་ཏོ་འདི་ཚུ་བཟོ་བཀལ། བྱ་ཡི་མགུ་བཟོ་བཀལ། དེ་ནང་ལུ་སྒྲོ་བཏབ། དེ་ལས་ཏེ་ཤིང་གི་འདྲཝ་མ་འདྲཝ་བཏབ། སྐུདཔ་འདི་གིས་མདུད་འཐག། མགུ་ཏོ་གུ་ལུ་ཕར་བྱ་སྤུ་དཀྲིས་སྨོ། ད་ཨ་ནི་འབདཝ་ད་ལུ་ཝའི་ཏེ་ག་ཅི་ཟེར་མི་འདི་ཨིན་ན་སྨོ་ཟེར་ཨིན་མས། ད་ང་བཅས་ར་ནང་པ་སངས་རྒྱས་པའི་ཆོས་ནང་འབད་ས་ཅིག་རུང་ཐེག་དམན་གྱི་ལུགས་ཐེག་ཆེན་གྱི་ལུགས་གསང་སྔགས་ཀྱི་ལུགས་འབདཝ་ད་ལུ་ལུགས་སོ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 ་སྦེ་འགྱོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ནངས་པ་གི་དུས་ནང་ལུ་ཏེ་ནང་པའི་གི་ཆོས་ལུ་ཡིད་ཆེས་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་མི་གི་ཁ་ལས་ཐོན་དུས་ཚུན་ཚོད་འབྲུག་ཆོས་ལྡན་གྱི་རྒྱལ་ཁབ་ཟེར་ཨིན་མས། ད་ཨ་ནི་སྦེ་སླབ་པའི་ང་བཅས་ར་གི་ནང་གི་ཆོས་ལྡན་རྒྱལ་ཁབ་ནང་གི་མི་རེ་ར་མི་གིས་ར་གནམ་མེད་ས་མེད་ཀྱི་ཞེན་རྟོག། བླམ་ཆོསཔ་ལུ་ཞེན་རྟོག་བལྟ་ནི། བླམ་ཆོསཔ་ལུ་ཞེན་རྟོག་ཏེ་ད་སྤྱིར་བཏང་སྤྱི་ལས་འབད་བ་ཅིན་འགྲོ་བ་མིའི་ཐོབ་ཐང་ཨིན་ཟེར་ག་ར་འདྲ་འདྲ་ཨིན་ཟེར་ཁ་གིས་ཏེ་ད་ཕྱི་གླིང་པའི་གི་ལྟ་བ་ཏེ་ཁ་ལུ་འབག་སྟེ་དེ་སྦེ་སླབ་པས། ལག་ལེན་ངོ་མ་འདི་འཐབ་འཐབ་ད་ལུ་འགྲོ་བ་མི་ཨིན་པ་ཧིའུ་མེན་བིང་ཨིན་པ་འདྲ་འདྲ་སྦེ་མི་བརྩི་བ་ཅིན་བླམ་ཆོསཔ་ཟེར་བ་ལས་གནམ་མེད་ས་མེད་ཀྱི་ཏེ་ཅོག་ཅོག་ཅིག་སྦེ་ཏེ་ཡོན་ཏན་མེད་མི་ཇོ་རུ་སི་སི་སྦེ་ཏེ་རྩིས་ཀྱི་མཐོང་སྣང་ཅིག་ལུ་ཕར་དེ་སྦེ་ལྷོད་སོ་ནུག་པ་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་པདྨ་དགའ་ཚལ་དགེ་སློང་གནས་བརྟན་16་དགྲ་བཟློག་ཞེས་པ་རང་གཞན་བསོད་ནམས་གསོག་པའི་ཞིང་མཆོག་དགེ་འདུན་གྱི་སྡེ་ཨིན་པ་མ་ཤེས་པར་ལ་ལས་མཐོང་ཆུང་བྱེད་པའི་གི་ས་གནས་ཨིན་པ་ལུ་བརྟེན་ཏེ་གིས་སྦེ་མ་འོངས་པ་ནང་ལུ་དེ་བཟུམ་མི་འབྱུང་བར་ཏེ་དགེ་འདུན་གྱི་སྡེ་འདི་ཕལ་གྱི་རྟེན་འབྲེལ་ལུ་དམིགས་ཏེ་གིས་སྦེ་ཏེ་དེ་སྦེ་བཀོད་བཀོདཔ་ཨིན་ཟེར་མས། ཡང་སྟེང་དགའ་ལྡན་ལྷ་ཡི་ཕོ་བྲང་ན། རྗེ་བྱམས་པའི་ཐུགས་ལས་འཁྲུངས་པའི་ཆོས། ཞེས་པ་ལ་སོགས་པ་ད་དེ་ཚུ་ང་བཅས་ར་ཏེ་ཡང་རྣལ་འབྱོར་པའི་གི་ཉམས་རྟོགས་དང་འབྲེལ་བའི་མགུར་མ་ཟེར་སླབ་རུང་ཡང་བཏུབ་པས་ལགས། ཞུ་རུང་ཡང་བཏུབ་པས། ད་ནི་ཞེས་པ་ལ་སོགས་པ་དཔེ་དོན་གཉིས་ཀ་ཡི་ཆ་ནས་གོ་རྒྱུ་བཟང་པོ་ཡོད་ཟེར་མས། དེ་ཚུ་ལུ་འགྲེལ་བཤད་རྐྱབ་སྟེ་གིས་འགྱོ་བ་ཅིན་ཕྱི་ནང་གསང་བ་སྦེ་གོ་བཏུབ་སྦེ་འདུག་པ་ལགས། དཔེར་ན་ང་བཅས་ར་ཧེ་མ་ཨ་ཕ་ཏྲ་ཀུ་ཟེར་བྲིས་ལོ་རྒྱུས་ཅིག་འདུག་པ་སྨོ། ཧེ་མ་དེ་ལས་ཏེ་རྒྱལ་པོའི་བུ་ཅིག་དང་ཕྱུགཔོའི་གི་བུ་ཅིག་གནམ་མེད་ས་མེད་ཀྱི་འཆམ་ཏོག་ཏོ་སྦེ་ཏེ་སྡོད་དེ་གིས་འབདཝ་ད་ལུ་དེ་ལས་ཏེ་ཨ་ནི་ཕྱུགཔོའི་གི་བུ་འདི་རྒྱལ་པོའི་བུ་འདི་ལུ་ནང་སྐོར་ལས་མ་རངས་མས། དེ་ལས་ཏེ་ཁོ་བསད་ནི་གི་འཆར་གཞི་བཀྲམ། ཏེ་ཚར་གཅིག་ཏེ་ཁོང་གཉིས་ དེ་ལས་ཕར་གནམ་མེད་ས་མེད་ཐག་རིང་ས་ལས་ཕར་བཤལ་སོང་། ད་ཨ་ནི་སྦེ་ཐག་རིང་ས་མི་ག་ཡང་མེད་སར་ལྷོད་ཞིནམ་ད་ཨ་ནི་ཕྱུག་པོའི་བུ་འདི་གིས་ཏེ་རྒྱལ་པོའི་བུ་འདི་ཨོལ་ལྐོག་བསྡམས། ཏེ་ལྕགས་ཡི་རལ་པོ་གིས་ཤེད་འཐེན། ད་ཨ་ནི་སྦེ་ཏེ་དེ་ལས་བསད་དེ་གི་སྦེ་འབདཝ་ད་ལུ་ད་ཨ་ནཱ་ལུ་རྒྱལ་པོའི་བུ་འདི་གིས་ཏེ་མཚང་ཏེ་ཨ་ནི་ཨ་ཕ་ཏྲ་ཀུ་ཟེར་མི་ཅིག་བྲིས་བཞག་བཞགཔ་ཨིན་ཟེར་མས་པ། ཏེ་ཨ་ནི་གཞན་ག་ནི་བྲིས་མ་ཚུགས་པར་ཁྲག་གིས་སྦེ། ད་ཨ་ནི་ཏེ་ལོག་ཤུལ་ཤུལ་ཕར་རྒྱལ་པོ་གི་སྲས་འདི་ཨ་ནི་སྦེ་བཀྲོངས་ད་སྦེ་སྦེ། དེ་ལས་ཏེ་དེ་ལས་ཕྱུག་པོའི་བུ་འདི་གིས་ཏེ་ཨ་ནི་སྦེ་ཏེ་ཤོབ་རྐྱབ། ཏེ་ང་ལྟ་བ་ཅིན་ཁོ་རྒྱལ་ཁབ་གཞན་ཁ་ལུ་འགྱོ་ཡར་སོང་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ད་ག་དེ་སྦེ་འབད་ཨིན་ན་སེམས་ཅན་གྱིས་ཟ་ཟཝ་མེན་མས་ཟེར། ཏེ་ད་མི་གཅིག་གིས་ར་བསད་བསདཔ་ཨིན་མས། ག་དེ་སྦེ་ཨིན་ན་ཟེར་ཏེ་བརྟག་ཞིབ་དཔྱད་དེ་འབདཝ་ད་ལུ་ཨ་ནི་ལོག་ཕར་སྐུ་ཕུང་གི་རྩ་བ་ལུ་ཁོ་རའི་གི་ཁྲག་གིས་སྦེ་ཏེ་ཨ་ཕ་ཏྲ་ཀུ་ཟེར་བྲིས་བཞག་ནུག་པ་སྨོ། ཏེ་ཨ་མི་མེད་ལུང་པ་སྟོང་པའི་ནང་། ཕ་རྒྱལ་པོའི་བུ་འདི་ཕྱུག་པ་བསད་ཟེར་སྨོ། དེ་ལས་སྐུ་རིན་ཆེན་སྲོག་དང་བྲལ་ཉིད་དོ་ཟེར་འདུག་པ་སྨོ། ག་ཅི་ལོ། ཨ་མི་མེད་ལུང་པ་སྟོང་པའི་ནང་། ཕ་རྒྱལ་པོའི་བུ་འདི་ཕྱུག་པ་བསད། སྐྲ་འཇམ་པ་རྐང་པའི་འོག་ཏུ་མནན། སྐུ་རིན་ཆེན་སྲོག་དང་བྲལ་ཉིད་དོ་ཟེར། ཨ་ནི་སྦེ་ཏེ་ལོག་ཤུལ་ཤུལ་ཕར་ཨ་ནི་རོགས་སྒྲ་མཁས་པ་འདི་ཚུ་གིས་དེ་ལས་སྒྲ་བསྒྱུར་ཏེ་གི་སྦེ་ཏེ་ལྟཝ་ད་ལུ་ཧེ་མ་ག་ཨིན་ན་སྟོན་རུང་ཧ་མ་གོ་བར་ཏེ་ལོག་དེ་ནང་ལུ་བུད་མེད་ཏེ་གནམ་མེད་ས་མེད་ཤེས་རབ་ཅན་ཏེ་སྒྲ་ལུ་གི་མཁས་པ་ཅིག་གིས་ད་ཨ་ནི་སྦེ་བསྒྱུར་ཏེ་ལྟཝ་ད་ཨ་ཕ་ཏྲ་ཀུ་ཟེར་མི་ཨ་ནི་ཚིག་དེ་བཞི་གིས་བྲིས་མ་ཚུགས་པར་ཨ་ནི་ཚུ་བསྒྱུར་ཏེ་ལྟཝ་ད་ལུ་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་པ་ཏེ། ད་ཨ་ནི་ཕྱི་ནང་གསང་གསུམ་གྱི་གོ་བ་ལེན་ཐངས་ཀྱི་དཔེ་ལགས། ད་ང་བཅས་ཨ་ནི་སྦེ་ལྟ་བ་ཅིན་ཨ་ཕ་ཏྲ་ཀུ་ཟེར་བ་ཅིན་དེ་ལས་ཏེ་མི་ཅིག་དེ་ནང་ཨ་བ་བཏང་སྟེ་ཕ་བ་གིས་ཟ་བའི་ནང་ཟེར་སླབ་ནི་ཉེན་ཁ་ཡང་འདུག་པ་ཏེ་སྨོ། ད་ཨ་ནི་འབདཝ་ད་དེ་ཁོ་ར་ཕར་གོ་བ་ལེགས་ཤོམ་སྦེ་ཏེ་འགྲེལ་བཤད་མི་ཅིག་གི་དབང་དུ་བཏང་པ་ཅིན་ད་ཨ་ཕ་ཏྲ་ཀུ་ཟེར་བའི་སྐབས་དེ་ལུ་ད་ཨ་མི་མེད་ལུང་པ་སྟོང་པའི་ནང་། ཕ་རྒྱལ་པོའི་བུ་འདི་ཕྱུག་པ་བསད། དེ་ལས་སྐྲ་འཇམ་པ་རྐང་པའི་འོག་ཏུ་མནན། སྐུ་རིན་ཆེན་སྲོག་དང་བྲལ་ཉིད་དོ། ཨ་ནི་གི་གཏམ་རྒྱུད་ཅིག་བཤད་ནི་འདུག་ལགས། ད་བདེན་པ་ཨིན་ན་མེན་ན། ད་ཨ་ནི་བཟུམ་སྦེ་ང་བཅས་ར་ཏེ་ད་ལྟོ་ཁྲི་རབས་70པ་གིས་བརྩམས་བཞག་མི་གི་ཏེ་གསུང་རྩོམ་ཞབས་ཁྲ་གི་རིགས་འདི་ཚུ་བསམ་གྱིས་མི་ཁྱབ་པ། ད་འདི་ཚུ་ལས་ད་ཅི་ང་ཞུ་དོ་བཟུམ་སྦེ་རོགས་ཕྱི་ནང་གསང་གསུམ་གྱི་གོ་བ་རང་གི་བློ་སྟོབས་དང་འཁྲིལ་ཏེ་གི་གོ་ཚུགས་པའི་གི་ཏེ་འདི་ཚུ་ལེ་ཤ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་དཔེ་བཞག་པ་ཅིན་སྟེང་དགའ་ལྡན་ལྷ་ཡི་ཕོ་བྲང་ན། རྗེ་བྱམས་པའི་ཐུགས་ལས་འཁྲུངས་པའི་ཆོས། ཞེས་པ་ལ་སོགས་ལ་དཔེ་དོན་གཉིས་ཀའི་ཆ་ནས་གོ་རྒྱུ་བཟང་པོ་ཡོད་ཟེར་མས་པ་ཏེ། དཔེ་དང་དོན་གཉིས་ཀ་གི་ཆ་ལས། ཏེ་ད་དཔེ་ལས་བརྟེན་ཏེ་དོན་གོ་དགོ་པ་སྨོ། ང་བཅས་ར་ག་ར་འབད་དེ་འབད་ས་ཅིག་རུང་ཏེ་དཔེ་སྦྱར་དགོ་མི་འདི་དཔེ་འདི་གིས་ཕར་དོན་དག་འདི་གོ་ནི་གི་དོན་དག་ལུ་སྦྱརཝ་ཨིན། ག་དེམ་ཅིག་སྦེ་དཔེ་འདི་གི་དོན་དག་གོ་མ་ཚུགས་པ་ཅིན་དཔེ་འདི་སྦྱར་ཏེ་དགོས་པ་ར་མེད་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་སྒྲ་ཡི་ཕྱིར་ན་དངོས་མ་ཡིན། མི་འདྲ་ཕྱིར་ན་དཔེ་མ་ཡིན་ཟེར། ད་དཔེ་ཟེར་མི་འདི་ཕར་འདྲ་བ་ཅིག་རྒྱུ་མཚན་དུ་བྱས་ཏེ་ཡང་ན་དོན་གྱི་ཆ་ནས་འདྲ་བ། ཡང་ན་བྱེད་ལས་ཀྱི་ཆ་ནས་འདྲ་བ། ཨ་ནི་འདི་ཚུ་གི་ཆ་ནས་འདྲ་བ་ཅིག་ཏེ་ད་རྒྱུ་མཚན་དུ་བྱས་ཏེ་དཔེ་བཀོད་ན་མ་གཏོགས་མ་པ་ལས་མ་འདྲ་མི་ཅིག་ཏེ་དཔེ་བཀོད་མི་བཏུབ་ཟེར། མི་འདྲ་ཕྱིར་ན་དཔེ་མ་ཡིན་ཟེར། ད་ཡང་ཁོང་གཉིས་འདྲ་ཡང་དེ་གཉིས་ངོ་མ་ཨིན་མས་ཟེར་སླབ་རུང་འགྱོ་མི་བཏུབ་ཟེར། སྒྲ་ཡི་ཕྱིར་ན་དངོས་མ་ཡིན་ཟེར་མས། ད་ཨ་ནི་འབདཝ་ད་ལུ་དཔེ་དང་དོན་འདི་དེ་འབདཝ་ད་ལུ་ད་དཔེར་ན་ལུ་ཆོས་ཀྱི་གདོང་འདི་ཟླ་བ་འདྲ་ཟེར་བའི་སྐབས་སུ་ལུ་ཏེ་ད་གདོང་འདི་དང་ཟླཝ་འདི་བརྒྱ་ཆ་100་ཐམ་པ་མི་འདྲ་བ་ཏེ། ཟླཝ་ཟེར་མི་འདི་ཡར་ནམ་མཁའ་ཨིན་མས། དཔག་ཚད་50་ཨིན་མས། ཐད་རི་རི་མས། ཁ་གདངས་མིག་ཏོ་མིན་ནུག། གདོང་ཟེར་མི་འདི་ནཱ་མིའི་གདོང་མཐོ་གང་ཨིན་མས། ཨིན་མས། མཐོ་གང་གྲུ་བཞི་ཡོད་པ་ཅིན་དྲག་ཤོས་མས། དེ་གུ་ལུ་མིག་ཏོ་འདུག། ལྷ་པ་འདུག། ཏེ་ག་དེ་སྦེ་ན་ཆོས་ཀྱི་གདོང་འདི་ཟླ་བ་འདྲ་ཟེར་ཏེ་བླ་མའི་ཞལ་རས་ཟླ་བ་འདྲ་ཡི་ལོ་ཟེར་ལེ་ཤ་བཀོདཔ་མས་ཟེརཝ་ད། ཨ་ནི་འབདཝ་ད་ལུ་ཏེ་དཔེ་འདི་ཕར་བཀོད་པའི་སྐབས་སུ་དཔེ་འདི་ཕྱོགས་རིས་འདྲ་བ་ཙམ་ཅིག་གི་དབང་དུ་བྱས་ཏེ་བརྒྱ་ཆ་100་ཐམ་པ་འདྲ་བ་ཅིན་ཏེ་དཔེ་མེན་མས་ཏེ་ཁོ། བརྒྱ་ཆ་100་ཐམ་པ་མ་འདྲ་བ་ཕྱོགས་རིས་འདྲ་བའི་ཆ་ལས་དཀར་བའི་ཆ་ལས་ཟླ་བ། མཛེས་པའི་ཆ་ལས་པདྨ། སྙན་པའི་ཆ་ལས་གླིང་བུ་ཟེར། ད་ཨ་ནི་སྦེ་ཨ་ཙི་རེ་ཨ་ཙི་རེ་འདྲཝ་སྨོ་ཏེ། ད་ཆོས་ཀྱི་གདོང་ཟླ་བ་དང་འདྲ་ཡི་ཟེརཝ་ད་ལུ་དཀར་བའི་གི་ཆ་ལས་ཟླཝ་དང་འདྲ་ཡི་ཟེར་སླབ་མ་གཏོགས་ཅིག་པོ་ཏེ་ད་སྦོམ་ཆུང་ཆེ་ཆུང་ག་ཡང་མི་འདྲ་བ། ཏེ་ད་ཆོས་ཀྱི་བཞིན་ནི་པདྨ་བཞིན་ཟེར། ཆོས་ཀྱི་གདོང་འདི་པདྨ་བཞིན་ཟེར་བའི་སྐབས་སུ་ལུ་མེ་ཏོག་པདྨ་དང་འདྲ་ཡི་ཟེར་བའི་སྐབས་སུ་ལུ་ཁོ་ཏེ་ད་དཀར་ལ་དམར་བའི་མདངས་ཆགས་པ། མཛེས་པའི་གི་ཆ་ལས་མེ་ཏོག་པདྨ་དང་འདྲ་ཡི་ཟེར་ཕྱོགས་རིས་འདྲ་བ་ཙམ་གྱི་དབང་དུ་བྱས་ཏེ་འབདཝ་ད་ལུ་ད་ཨ་ནི་ལུ་དཔེ་འདི་ལུ་ཕྱོགས་རིས་འདྲ་བ་ཀུན་ན་ཡོད། ཐམས་ཅད་འདྲ་བ་གང་ན་མེད་ཟེར། ཕྱོགས་རིས་འདྲ་བ་འདི་ག་ལུ་ཡང་ཐོན་འོང་སྨོ། ཏེ་ད་འདྲ་པོ་འདྲ་པོ་ལྷ་ས་ཁྲོམ་ལ་ཡོད། ཁྱེད་རང་འདྲ་བ་རྒྱང་ཚད་གཞུང་ལ་ཡོད་ཟེར་བོད་པ་གིས་སླབ་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཨ་ཙི་རེ་འདྲ་བའི་ཆ་ལས་ཏེ་དེ་སྦེ་དཔེ་སྦེ་བཀོད་པའི་དཔེ་སྦེ་བཀོད་པའི་སྐབས་སུ་ལུ་དཔེ་དང་དོན་འདི་བརྒྱ་ཆ་100་ཐམ་པ་ཏེ་མཐུན་ག་ཟེར་བ་ཅིན་མཐུན་མི་མ་པ་ལས་མི་མཐུན་ལགས། བརྒྱ་ཆ་100་ཐམ་པ་མཐུན་ཏེ་ཡར་སོང་པ་ཅིན་ཁོ་ཁོ་རང་དངོས་སྦེ་འགྱོ་ནི་མ་གཏོགས་ཅིག་པོ་དཔེ་ཨིན་པ་མི་རུང་ཟེར་དེ་སྦེ་གསུངས་ཏེ་འདུག། ཏེ་ང་བཅས་ར་ཨ་ནི་དཔེ་འདི་བཀོད་པའི་གི་སྐབས་ལུ་དཔེ་འདི་ཕར་ཡང་ན་བྱེད་ལས། ཡང་ན་ངོ་བོ། ཡང་ན་རྣམ་པ། ཡང་ན་དེ་གི་ཁ་དོག། ཡང་ན་ད་ཨ་ནི་འདི་ཚུ་ག་ཅི་ཅིག་གི་ཐད་ལས་ཏེ་འདྲ་སྟེ་སྦེ། དཔེར་ན་ཏེ་ད་ང་བཅས་ར་ཏེ་ད་ག་ཅི་ལོ། སྐུ་ཚེ་ཆུ་ལས་རིང་བཅུག་ཟེར། ད་དཔེ་བཞག་པ་ཅིན་སྐུ་ཚེ་འདི་ཆུ་བཟུམ་སྦེ་རིང་བཅུག་ཟེར་མས་སྨོ། ཏེ་མ་པ་སྐུ་ཚེ་འདི་དང་ཆུ་འདི་མི་འདྲ་བ་ཏེ་ཆུ་འདི་ཐུང་ཐུང་སྦེ་གཟུགས་ཆུང་ཐུང་སྦེ་སྐུ་ཚེ་འདི་གིས་དེ་བཟུམ་སྦེ་ལག་ལེན་འཐབ་མི་བཏུབ་པ་ཨ་ནི་བཟུམ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ད་ དཔེ་དོན་ཟེར་མི་འདི་ཨ་ནི་ཨིན་ལགས། དཔེ་དང་དོན་འདི་གོ་བ་ལེན་ཐངས་འདི་ཏེ་ད་འདྲ་བ་ཆུང་ཀུ་ཅིག་ཨ་ཙི་རེ་འདྲ་བའི་ཆ་ལས་ཏེ་དཔེ་སྦེ་བཀོད་ནི་མ་གཏོགས་ཅིག་པོ་ཏེ་ཐམས་ཅད་ཏེ་ཆ་མཉམ་ར་ཏེ་འདྲ་བ་འདི་ཏེ་ག་ཏེ་འོང་ནི་དེ་སྦེ་ཏེ་ཐོན་མི་ཐོན་ཟེར་མས་པ་སྨོ། ད་ཨ་ནི་འབདཝ་ད་ལ་ལུ་ཅིག་གིས་ད་རུང་དཔེ་བཀོད་ནི་འདུག་པ། ཏེ་དཔེ་བཀོད་པའི་སྒང་ལས་དེ་ལས་དཔེ་འདི་བཀོད་ཞིནམ་ལས་དཔེ་འདི་གིས་ཚུར་དོན་འདི་གོ་ནི་གི་ཆེད་དུ་ལུ་དཔེ་ཅིག་བཀོད་ནི་སྨོ་ཏེ་སྨོ་ཤིག། ད་དེ་ལས་ཨ་ནི་འབད་ཞིནམ་ལས་ད་ལུ་དཔེ་འདི་གིས་དཔེ་ཅིག་བཀོད། ད་རུང་ཡང་དཔེ་ཡིས་དཔེ་ཅིག་བཀོད་པ་ཅིན་ཏེ་ཡུདཔ་ཅིག་ལས་དཔེ་ནང་ལས་དཔེ་ནང་འཛུལ་དཔེ་ནང་ལས་དཔེ་ནང་འཛུལ་སྦེ་ཡུདཔ་ཅིག་ལས་དོན་དག་བྱང་མི་འདུག་པ། ད་ཨ་ནི་འབདཝ་ད་དེ་འབད་ས་ཅིག་རུང་ཨ་ནི་འདི་ཚུ་དཔེ་བཀོད་མ་ཤེས་པའི་གི་ལོ་རྒྱུས་ཨིན་མས་སྨོ་ཤིག། ད་དཔེར་ན་ཁྱོད་ཟླཝ་དང་འདྲ་ཡ་ཟེར། ད་ཟླཝ་འདི་དཔེ་འབད་བ་ཅིན་མེ་ཏོག་དང་འདྲ་ཡ་ཟེར། མེ་ཏོག་འདི་དཔེ་འབད་བ་ཅིན་ཏེ་ད་ག་ཅི་ལོ་ཉིམ་དང་འདྲ་ཡ་ཟེར། ཉིམ་འདི་དཔེ་འབད་བ་ཅིན་གངས་དང་འདྲ་ཡ་ཟེར་སླབ་སྟེ་འགྱོ་བ་ཅིན་དེ་ལས་ཏེ་ཚུར་གྱི་གོ་བ་ངོ་མ་འདི་གོ་མི་ཚུགས་པས་ཏེ། ཨ་ནི་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་དཔེ་དོན་གཉིས་ཀའི་ཆ་ནས་གོ་རྒྱུ་བཟང་པོ་ཡོད་ཀྱང་ཟེར་མས། ད་ལྟ་འགྲེལ་བཤད་བྱེད་ལོང་མེད་ཟེར་མས། ད་དེ་ཚུ་བཤད་པའི་གི་དུས་ཚོད་མིན་འདུག་ཟེར་མེད་ལགས་ཟེར། དེ་ལྟར་ཡིན་ནའང་ཟེར། ད་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་རང་ངོས་ནས་གློ་བ་འགའ་ཙམ་མ་གཏོགས་ཟེར། ད་ཡར་ལས་མར་གསུང་རྩོམ་གྱི་རིམ་པ་ཏེ་ད་ག་ཅི་ར་ཨིན་རུང་འདྲ་གནང་མི་འདི་ཚུ་ཏེ་རང་སྤྲོ་བ་སྐྱེད་རང་གི་སེམས་དགའ་ནི་གི་ཆེད་དུ་གནངམ་མ་གཏོགས་ད་དེ་ཚུ་མཁས་པས་གཟིགས་ན་བྱིས་པའི་རྩེད་མོ་དང་འདྲ་ཞིང་ཟེར་མས། ད་ཁོང་གི་གསུང་རྩོམ་གྱི་རིགས་འདི་ཚུ་ལགས། མཁས་པ་གིས་གཟིགས་པ་ཅིན་ད་ཨ་ལུ་གི་རྩེདམོ་བཟུམ་སྦེ་མཐོང་། བླུན་པོས་བལྟས་ན་ཁྱིའི་མདུན་དུ་རྩྭ་བཞག་པ། ཏེ་བླུན་པོ་འདི་ཚུ་གིས་ཏེ་མཇལ་བ་ཅིན་ཏེ་དེ་དཔེ་མ་གོ་དོན་མ་གོ་ག་ཅིའི་སྐོར་ལས་ཅ་ཅ་སྦེ་མནོ། རོ་ཁྱི་གི་གདོང་ཁར་རྩྭ་བཞག་པ་ཅིན་ཏེ་རོ་ཁྱི་འདི་གིས་དྲིམ་ར་ཧུ་མི་བལྟ་བས་ཏེ་སྨོ་ཤིག། ཨ་ནི་བཟུམ་སྦེ་ཡར་འགྱོ་འོང་ཟེར། ད་དེ་དཔེ་དོན་གཉིས་ཀ་གི་ཆ་ལས་ཏེ་གོ་རྒྱུ་མེད་པ་སྦེ་ཏེ་འགྱོ་འོང་ཟེར་ལོ་རྒྱུས་མས་ལགས། ཏེ་དེ་འབདཝ་ད་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་དེ་ཚུ་ཆ་མཉམ་ར་ཏེ་མཁྱེན་པ་བཅུ་གཉིས་ཀྱི་ཚུལ་སྦེ་མ་གཏོགས་ཅིག་པོ་ཏེ་ཁོང་རའི་གི་དེ་ལུ་གོ་རྒྱུ་མེད་པ་དོན་དག་མེད་པ། ཏེ་ད་ང་བཅས་ར་ཁྲི་རབས་70པ་བཟུམ་ཅིག་འབད་བ་ཅིན་སྣང་བ་གང་ཤར་སྦེ་བག་མེད་ཀྱི་ངང་དུ་སྦེ་གང་ལ་གང་བྱུང་སྦེ་ཏེ་ད་ཨ་ནི་སྦེ་བཞུགས་མི་ཅིག་མེན་པ་དེ་ཏེ་ང་བཅས་ར་གང་གིས་ཤེས་ས་ཨིན་སྨོ་ལགས། དཔེར་ན་ལུ་ད་ཅི་ཡར་དགེ་འདུན་དཀོན་མཆོག་གི་ཡོན་ཏན་བརྗོད་པའི་སྐབས་ཀྱི་ཡོན་ཏན་ཆ་ཚང་འདི་ང་འབད་བ་ཅིན་དཔེ་ཏེ་ངོ་མ་འདི་འབད་བ་ཅིན་ད་རེས་ཁྲི་རབས་70པ་བཟུམ་ཅིག་ལུ་ང་བཅས་ཨ་ནི་ག་ཅི་ལོ་མཚན་གཞི་ཟེར་ད་ཅིག་བཞག་དགོ་པ་ཅིན་ལགས། ད་ཨ་ནི་བཟུང་དགོ་པ་ཅིན་ད་རེས་ནངས་པ་གི་དུས་ནང་ལུ་དགེ་འདུན་དཀོན་མཆོག་གི་མཚན་ཉིད་དང་མཐུན་པ་ངོ་མ་འདི་ཏེ་ཁྲི་རབས་70པ་བཟུམ་ཅིག་ལུ་ཏེ་ཆ་བཞག་པ་ཨིན་ཟེར་ཞུ་ནི། ཏེ་འཕགས་པའི་དགེ་འདུན་ནི་ལེགས་པར་བཞུགས་པ་ཟེར། ད་དེ་གོ་ཚིག་གི་གོ་བ་སྦེ་བཤད་པ་ཅིན་འཕགས་པའི་དགེ་འདུན་ནི་ལེགས་པར་བཞུགས་པ་ཟེར། ད་དེ་ཏེ་དཔེར་ན་ཁྲི་རབས་70པ་བཟུམ་ཅིག་འབད་བ་ཅིན་སྡོམ་པ་དང་དམ་ཚིག་ལུ་སྐྱོན་མེད་པ་ལེགས་པར་བཞུགས་པ། དྲང་པོར་བཞུགས་པ་ཟེར་བའི་སྐབས་སུ་ལུ་དེ་གི་ཏེ་ད་མདོ་འདུལ་ཁྲིམས་ཀྱི་བསླབ་པ་ལས་འགལ་བ་མེད་པ་མ་ཚད་ནང་ཐུགས་ཀྱི་འབད་ས་ཅིག་རུང་དྲང་པོ། ད་ད་ལྟོ་ཚིག་དོན་གྱི་གོ་བ་སྦེ་བཤད་པའི་མས། ཐ་ན་ལུ་གྱལ་ཁ་ལུ་བཞུགས་ཐངས་ཅིག་འབད་དེ་འབད་ས་ཅིག་རུང་ཨིན་ན་ལུ་ཝ་ཏེ་ད་ཁྲི་རབས་70པ་གིས་ད་རེས་ནངས་པ་ཨ་ནི་མི་ཅོག་ར་འཐདཔ་སྦེ་བཟོ་ནི་འདུག་པ་ཁོ་ར་སྨོ་ཤིག། ཨ་ནི་གིས་ད་ཨ་ནི་སྦེ་བཟོ་བཀལ་བཞག་པས་ན་ཝ་ཁྲི་རབས་70ཁོ་ར་ར་བཞུགས་བཞུགསཔ་ཨིན་ན་མནོ་ཡི་གི་ཏེ་ད་དོགས་པ་ཟ་དགོ་པ་ཏེ། མ་པ་ལས་གཡོ་སྒྱུ་ཟེར་མི་འདི་རྩ་བ་ཉིད་ནས་མེད་པ། མ་དྲང་པོར་བཞུགས་པ། ལེགས་པར་བཞུགས་པ། དྲང་པོར་བཞུགས་པ། མཐུན་པར་བཞུགས་པ། ཐལ་མོ་སྦྱར་བའི་འོས་སུ་གྱུར་པ། ཕྱག་བྱ་བའི་འོས་སུ་གྱུར་པ། བསོད་ནམས་ཀྱི་དཔལ་གྱི་ཞིང་། ཡོན་ཡོངས་སུ་སྦྱང་བ་ཆེན་པོ། སྦྱིན་པའི་གནས་སུ་གྱུར་པ། ཀུན་ཏུ་ཡང་སྦྱིན་པའི་གནས་སུ་གྱུར་པ་ཆེན་པོ་ཟེར། ཏེ་དགེ་འདུན་གྱི་ཡོན་ཏན་འདི་བརྗོད་པའི་སྐབས་སུ་ཨ་ནི་སྦེ་ཏེ་དཀོན་མཆོག་འཕགས་པ་དཀོན་མཆོག་རྗེས་དྲན་གྱི་མདོ་ནང་ལུ་ཨ་ནི་སྦེ་གསུངས་ཏེ་ཡོདཔ་མས། ད་ཨ་ནི་གསུངས་མི་གི་ཡོན་ཏན་ཆ་ཚང་ཅིག་ཏེ་དུས་དུས་ཀྱི་སྙིགས་མ་ལྔ་བདོ་གི་ད་རེས་ཨ་ནེམ་ཅིག་ནང་ལུ་ཏེ་ང་བཅས་ཀྱིས་མཇལ་བ་ཅིན་ད་ཁྲི་རབས་70པ་བཟུམ་ཅིག་ལུ་ཚང་ན་མ་གཏོགས་ཅིག་པོ་ཏེ་གཞན་ལུ་འདི་ཏེ་ད་ད་ལྟོ་ང་བཅས་ར་ཏེ་ད་འབྲུག་པའི་གི་མི་ཅིག་ཨིན་མི་གི་ཆ་ལས་ཏེ་དེ་ནང་ཚན་ཉིད་ལས་གྲྭ་ས་གི་དབུ་ཁྲིདཔ་ཅིག་ཨིན་མི་གི་ཆ་ལས་སྦེ་ཆགས་སྡང་ཕྱོགས་རིས་ཀྱིས་སྦེ་བསྟོདཔ་མེན་ལགས། ཁོ་ར་ངོ་མ་གང་ཨིན་པ་གི་གནས་ཚུལ་འདི་ཏེ་ཚང་ཚིག་དྲང་པོ་བཏབ་སྟེ་དཔེར་ན་ལུ་ཏེ་སྙན་ངག་ནང་འབད་བ་ཅིན་ད་ཅི་སླབ་དོ་བཟུམ་སྦེ་རང་བཞིན་བརྗོད་པའི་གི་རྒྱན་ཟེར། ཁོ་རའི་གི་རང་བཞིན་ག་ཨིན་པ་འདི་མར་སློབ་དཔོན་དཎྜི་གིས་ཏེ་བྱ་ནེ་ཙོ་གི་རང་བཞིན་བརྗོད་པའི་སྐབས་སུ་ལུ་མཆུ་ནི་དམར་ཞིང་གུག་པ་དང་། གཤོག་པ་ལྗང་ཞིང་མཉེན་པ་དང་། མགྲིན་པ་ཁ་དོག་གསུམ་ཕྲེང་ཅན། ནེ་ཙོ་འདི་དག་ཚིག་འཇམ་ལྡན་ཟེར། བྱ་ནེ་ཙོ་གི་རང་བཞིན་བརྗོད་པའི་སྐབས་སུ་ལུ་དེ་ནང་ལུ་བསྟོད་པ་ག་ནི་ཡང་མེད་པ། ད་རུང་བྱ་ནེ་ཙོ་ཁོ་རའི་ག་ཨིན་མི་འདི་བྱ་མེ་ཏོག་གི་མཆུ་ཏོ་འདི་དམརཔོ་དེ་མར་གུག་གུགཔ་མར་གཤོག་པ་འདི་ལྗང་ཁུ་དེ་ཏེ་ཨ་ནི་རེག་བྱ་མཉེན་པ་སྦེ། དེ་ལས་མགྲིན་པ་ལུ་ཨ་ནི་སྦེ་དཀར་དམར་ཧོནམ་གྱི་ཕྲེང་བ་ཨ་ནི་སྦེ་གསུམ་ཡོད་པས་ཟེར། ཏེ་བྱ་ནེ་ཙོ་འདི་གི་བྱ་ཡི་གི་ནང་ལས་སྐད་སྙན་ཤོས་ཁོ་སྦེ། དེ་ལས་ཏེ་སྨྲ་བ་མཁས་ཤོས་སྦེ་བརྩི་ནི་འདི་གིས་ནེ་ཙོ་འདི་དག་ཚིག་འཇམ་ལྡན་ཟེར། ད་ཨ་ནི་སྦེ་གསུངས་ཏེ་འདུག་པ་སྨོ། ཨ་ནི་བཟུམ་ཅིག་གི་ཏེ་ཆ་ལས་སྦེ་རང་བཞིན་བརྗོད་པའི་གི་ཏེ་དབང་དུ་བཏང་སྟེ་གི་སྦེ་འབད་བ་ཅིན་ད་རེས་ནངས་པ་གི་དུས་སྙིགས་མ་ལྔ་བདོ་ཨ་ནེམ་ཅིག་ནང་ལུ་ད་འཕགས་པ་དགྲ་བཅོམ་པ་ཟེར་སླབ་ཚུགསཔ་སྦེ་འདི་འབད་ས་ཅིག་རུང་ཐེག་དམན་གྱི་སྐབས་ལུ་འབད་བ་ཅིན་ཨ་ར་ཧཏ་སྨོ་མ་ཧཱ་ཐེ་ར། ཏེ་ད་ཨ་ར་ཧཏ་ཟེར་ཞུ་སྟེ་འབད་ས་ཅིག་རུང་ང་བཅས་ར་ཐེག་ཆེན་ནང་ལུ་འབད་བ་ཅིན་ས་ལ་གནས་པའི་བྱང་ཆུབ་སེམས་དཔའ་ཟེར་ཞུ་སྟེ་འབད་རུང་འབད་དེ་འབད་ས་ཅིག་རུང་གསང་སྔགས་ནང་ལུ་འབད་བ་ཅིན་ རྟོགས་པ་དང་ལྡན་པའི་རྣལ་འབྱོར་པ་མཚན་ཉིད་དང་མཐུན་པ་སྨོ། རྟོགས་པ་དོན་གྱི་རྣལ་འབྱོར་པ་ཟེར་ཞུ་སྟེ་འབད་དེ་འབད་ས་ཅི་རུང་། རྡོ་རྗེ་སློབ་དཔོན་མཚན་ཉིད་པ་ཟེར་ཞུ་སྟེ་འབད་དེ་འབད་ས་ཅི་རུང་། རྡོ་རྗེ་འཆང་གི་རྒྱལ་ཚབ་ཟེར་ཞུ་རུང་། ད་ཁོང་བཟུམ་ཅིག་ལུ་ཏེ་གཞི་བཞག་དགོ་ཟེར་ཞུ་ནི་ལགས། ཏེ་དེ་ལས་ལྷག་པ་ཅིག་ཏེ་ད་ང་བཅས་ཀྱིས་འཚོལ་ཐོབ་པ་ལཱ་ཁག་ཨིན། ཏེ་ཆགས་སྡང་ཕྱོགས་རིས་ཀྱི་སྐད་ཆ་མེན། དྲང་པོ་གི་ལམ་ལས་དྲང་པོའི་གི་གཏམ་བརྗོད་པའི་ཨིན་ལགས། ད་ཅི་ཡང་དྲང་སྲོང་ཟེར་ཞུ་དོ་བཟུམ་སྦེ་ཨིན། ད་ཨ་ནི་འབདཝ་ད་ལུ་ད་དེ་ཚུ་མཁས་པས་གཟིགས་ན་བྱིས་པའི་རྩེད་མོ་དང་འདྲ་ཞིང་། བླུན་པོས་བལྟས་ན་ཁྱེའུ་ཡི་མདུན་དུ་རྩྭ་བཞག་པ་ཙམ་མོ་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ཨ་ནི་འདི་ཚུ་ལུ་ད་ཁོ་རའི་གི་མཁྱེན་པ་བཅུག་ནི་གི་གསུངམ་ཨིན་པས་ལགས། དེ་ལས་བསྟན་བཅོས་ཀྱི་རིགས་ནི་མི་རུང་ཟེརཝ་ད་ལུ་ད་ཁོང་རའི་གི་གསུང་རྩོམ་གྱི་རིགས་འདི་ཚུ་ལུ་ང་བཅས་ཀྱིས་བསྟན་བཅོས་ཟེར་སླབ་པ་ཅིན་མི་རུང་གསུངམ་མས། བསྟན་བཅོས་ཟེར་མི་འདི་ར་སྤྱིར་བཏང་གི་ཤཱསྟྲ་ཟེར་ད་སཾསྐྲྀཏ་ནང་ལུ་ཨ་ནི་སྦེ་ཡོདཔ་མས། ཏེ་སཾསྐྲྀཏ་འདི་ང་བཅས་ཀྱིས་བལྟ་ཡང་མ་བལྟ་ལགས། དེ་འབདཝ་ད་ང་བཅས་ར་གི་དཔེ་ཆ་ནང་ལུ་ཏེ་སཾསྐྲྀཏ་གི་ཚིག་རེ་རེ་གཉིས་གཉིས་ཏེ་ཚུར་དྲངས་ཏེ་འོངམ་ད་ལུ་བསྟན་བཅོས་ཟེར་མི་འདི་ཏེ་ཤཱསྟྲ་ཞེས་པའི་གི་སྒྲ་ལས་དྲངས་ན། དེ་ལས་ཏེ་ག་ཅི་ལོ་རྣམ་བཤད་རིགས་པ་ལས། རྣམ་བཤད་རིགས་པ་ལས་ཏེ་ད་ཉོན་མོངས་དགྲ་རྣམས་མ་ལུས་ཆོད་པ་དང་། ངན་འགྲོ་སྲིད་ལས་སྐྱོབ་པ་གང་ཡིན་པ། ཆོས་སྐྱོབ་ཡོན་ཏན་ཕྱིར་ན་བསྟན་བཅོས་ཏེ། གཉིས་པོ་འདི་དག་གཞན་གྱི་ལུགས་ལ་མིན་ཟེར་སློབ་དཔོན་དབྱིག་གཉེན་གྱིས་ཨ་ནི་འགྲེལ་བཤད་དེ་ཨ་ནི་སྦེ་གནངམ་ད་ལུ་ཏེ་ཆོས་སྐྱོབ་ཟེར། ཏེ་ད་ག་ཅི་ལོ་རང་རྒྱུད་ཀྱི་ཉོན་མོངས་པ་འདི་ཚུ་གཅོད་ཚུགས་མི་ཅིག་དང་ཏེ་དེ་ལུ་བརྟེན་ཏེ་གིས་སྦེ་སེམས་ཅན་འཁོར་བའི་གི་འཇིགས་པ་ལས་སྡུག་བསྔལ་ལས་སྐྱོབ་ཚུགས་མི་ཅིག་ལུ་བསྟན་བཅོས་ཟེར་བཞག་དགོ་ཟེར་མས་པ་སྨོ། བསྟན་བཅོས་ཟེར་བའི་སྐབས་སུ་ལུ། ད་ཨ་ནི་འབདཝ་ད་ལུ་ཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་པའི་གི་རིགས་འདི་ལུ་བསྟན་བཅོས་ཟེར། ད་དེ་འབདཝ་ད་ལུ་ཨིན་ན་ད་བསྟན་བཅོས་ཨིན་ཚད་ཅིག་པོ་བསྟན་བཅོས་ཀྱི་མིང་བཏགས་ཚད་ཅིག་ཆ་མཉམ་ར་ཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་པས་ཁྱབ་ག་ཟེར་བ་ཅིན་དེ་མི་ཁྱབ་ལགས། འཇིག་རྟེན་པའི་གི་བསྟན་བཅོས་ཡོད། བཟོ་རིག་པའི་གི་བསྟན་བཅོས་ཡོད། ད་དེ་བཟུམ་སྦེ་ང་བཅས་ར་བསྟན་བཅོས་ལེ་ཤ་ཡོད་པ་ལགས། དེ་དང་ཅོག་ར་འཐདཔ་སྦེ་འདོད་པའི་གི་བསྟན་བཅོས་ཟེར། དེ་ལས་ཏེ་བཟོ་རིག་པའི་གི་བསྟན་བཅོས་ཟེར། དེ་བཟུམ་སྦེ་ང་བཅས་ར་མ་ཏེ་ད་ཐ་སྙད་ཀྱི་རིག་པའི་གི་བསྟན་བཅོས་ལེ་ཤ་ཡོད་ལགས། ཨ་ནི་འདི་ཚུ་བསྟན་བཅོས་མཚན་ཉིད་པ་མེན་ཟེར། ད་ལྟོ་ཡང་ཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་པའི་བསྟན་བཅོས་ཟེར་མི་འདི་ཏེ་ང་བཅས་ར་ཏེ་རྟོགས་པ་བསླབ་པ་གསུམ་བརྗོད་བྱར་བྱས་ཏེ་སྦེ་ལུང་སྡེ་སྣོད་གསུམ་གྱི་རྒྱབ་སྣོན་དང་བཅས་པ་སྦེ་ཏེ་དེ་ལམ་དེ་ལུ་བརྟེན་ཏེ་གིས་སྦེ་དེ་ལུ་ཉམས་ལེན་འབད་དེ་ལུ་ཐོས་བསམ་སྒོམ་གསུམ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་ད་འབྲས་བུ་འཁོར་བའི་སྡུག་བསྔལ་ལས་སྐྱོབ་སྟེ་ཏེ་ད་བྱང་ཆུབ་གསུམ་གང་རུང་དུ་ཐོབ་པར་བྱེད་ནུས་པའི་གི་ད་རྒྱུ་ཅིག་ལུ་བསྟན་བཅོས་ཟེར་བཤད་དགོ་ཟེར་མི་ཅིག་ཡོད་ལགས། ད་དེ་ལས་བསྟན་བཅོས་ཀྱི་རིགས་ནི་མི་རུང་སྟེ་ཟེར་མས་པ། དེང་དུས་ལྟར་ན་རང་བློ་ཉམས་མྱོང་དེ་ཙམ་མེད་ཀྱང་ཟེར། ད་ད་རེས་ནངས་པ་ད་ལེ་ཤ་ཀི་ཏབ་འདྲཝ་མ་འདྲཝ་བརྩམས་མི་དེ་འདུག་གསུངས་མས། རང་བློ་ཉམས་མྱོང་དེ་བཟུམ་ག་ནི་ཡང་མེད་ཟེར་འབད་ས་ཅིག་རུང་ཞིབ་འཚོལ་ཨིན་ཟེར། ཏེ་ཞིབ་འཚོལ་འབད་ཡི་ཟེར་སྨོ་ཤིག། ད་རི་སརཆ་འབད་ཡི་ཟེར། དེ་ལས་ཏེ་གཞན་གྱིས་བྲིས་པའི་གི་ལོ་རྒྱུས་ཁག་མ་འདྲཝ་ལེ་ཤ་ནང་ལས་འདྲ་བཤུས་རྐྱབ་ཨིན་མས། ཏེ་ཀི་ཏབ་ཡོདཔ་ཅིག་ཏེ་ཁལ་ཁ་ཁོ་ཅིག་ཏེ་ད་30 40ཅིག་ལྷག་པ་ཅིན་ཏེ་དེ་ནང་ལས་ཏེ་ཕར་ལས་ཤོག་ལྷེ་གཅིག་གཉིས་ཅིག་བཏོན། ཚུར་ལས་ཤོག་ལྷེ་གཅིག་གཉིས་ཅིག་བཏོན། དེ་ལས་ཏེ་ཡར་དང་མར་ག་ཡི་སླ་བསྲེ་ཨིན་མས། ད་ཨ་ནི་སྦེ་འབད་ད་རེས་ནངས་པ་ཆང་ཀོག་ཊེལ་ཟེར་མི་ཅིག་བཟོ་ནི་ཡོད་པ། ཝིས་ཀི་ཨ་ཙི་བླུག། བྲཱན་ཌི་ཨ་ཙི་ཙི་བླུག། ཇུསི་བླུག། ཨའིསི་བླུག། ཨོམ་བླུག། ཨའིསི་ཀྲིམ་བླུག་སྦེ་ཏེ་ཨ་ནི་སྦེ་ཀྲོག་ཀོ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 ་ཟེར་ཀྲོག་ཀོ་ཟེར་ད་ཀོག་ཊེལ་ཟེར་ད་མེན་ཟ་མི་གི་སྨོ། ཏེ་གནམ་མེད་ས་མེད་འདི་དེ་སྦེ་ཨ་ནི་བཟུམ་སྦེ། ཏེ་ད་རེས་ནངས་པ་ཞིབ་འཚོལ་ཟེར་མི་འདི་ཚུ་ཏེ་རང་གི་ཏེ་རྣམ་དཔྱོད་ཀྱི་རྩལ་བཏོན་ཏེ་གི་མེན་པར་ཞིནམ་ད་རོགས་ཀྱི་རིག་པ་ཏེ་རྣམ་དཔྱོད་ཀྱི་རྩལ་བཏོན་བྲིས་བཞག་མི་འདི་ཚུ་ནང་ལས་ཏེ་ཕར་ལས་ཚུར་ཚུར་ལས་ཚུར་ཏེ་ང་བཅས་ར་གནམ་མེད་ས་མེད་ཤོ་པིང་མོལ་སྦོམ་ཅིག་ནང་འཛུལ་ཞིནམ་ན་རང་ག་དགོ་མི་འདི་ཉོ་ནི་ཡོད་པ་སྨོ། རྩེད་རིགས་ཀྱི་རིགས་འབད་ས་ཅིག་རུང་གོ་ལ་གི་རིགས་བཟའ་འཐུང་གི་རིགས་ཆ་མཉམ་ཉོ་སྦེ་སྦེ་ཏེ་བཱསི་ཀེཊ་ཅིག་ནང་ལུ་འབག་སྦེ་བཙུགས་འབག་སྦེ་འགྱོ་དོ་བཟུམ་སྦེ་ཏེ་ད་རེས་ནངས་པ་ཀི་ཏབ་ལ་མང་ཤོས་ཅིག་ཨ་ནི་སྦེ་ཨིན་མས་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོ་རྒྱུས་མང་པོ་ཞིག་ལས་བཤུས་ཏེ་གི་སྦེ་ཕྱོགས་གཅིག་ཏུ་བསྒྲིགས་པ་ཡི་ཏེ་བསྒྲིགས་པ་ཡིན། ཡིན་མིན་རྣམ་རྟོག་གིས་ཐག་ཆོད་དེ་ད་ཨ་ནི་ཚུ་གཅིག་ཁར་བསྒྲིགས། དེ་ལས་ད་ཨ་ནི་རོགས་ཀྱིས་འབད་མི་འདི་གུ་འདི་འཐད་པས་ལོ་འདི་མི་འཐད་པས་ལོ་ཟེར་ཨིན་མས། དེ་ལས་ཏེ་ང་བཅས་ར་སླབ་ནི་ཡོད་པ། འཛམ་གླིང་ཐང་གོ་ཡ་མ་ཟོས་དུ་བའུ་ནག་ཐོབ་ཟེར། ཏེ་རོགས་ཀྱི་རྣམ་དཔྱོད་ཀྱི་རྩལ་རོགས་རྩལ་དུ་བཏོན་བྲིས་བཞག་མི་འདི་གུ་ཏེ་འདི་འཐད་པས་ལོ་འདི་མི་འཐད་པས་ལོ་ཟེར་ཏེ་སྨོ། ཏེ་དེ་ཏེ་ང་བཅས་ར་ཏེ་སོ་སོ་སྐྱེ་བོའི་གི་ལུགས་སྲོལ་ཅིག་ཨིན་མས། ཏེ་ཨིན་ཏེ་ཅིག་ལས་འབད་བ་ཅིན་ཨ་ནི་ཊའིམ་པཱསི་ང་བཅས་ཀྱི་མི་ཚེ་འདི་ནང་ལུ་ཏེ་འབད་ཐབས་གཞན་མེད་པ་ཅིན་ད་ཨ་ནེམ་ཅིག་ནང་མར་འཛུལ་སྡོད་པ་ཅིན་ཏེ་དུས་ཚོད་བསྐྱལ་ཚུགས་པས་པ། ད་ཨ་ནི་འབདཝ་ད་ལུ་ཏེ་ད་རྣམ་རྟོག་གིས་ཐག་གཅོད་རེ་བྱས་ཞིནམ་ལས་ཏེ་དེ་ཚུ་ཏེ་ད་དེ་ནང་ལས་ཏེ་ཐག་བཅད་དེ་རང་གིས་ཨ་ནི་སྦེ་འཐད་འདི་འཐད་པས་ཟེར་འདི་མི་འཐད་པས་ཟེར་ཏེ་བསྟན་བཅོས་སུ་མིང་བཏགས་པས་ཆོག་ཀྱང་ཟེར་མས། ད་དེ་ཚུ་བསྟན་བཅོས་ཟེར་མིང་བཏགས་པས་ད་རེས་ནངས་པའི་དུས་དང་འཁྲིལ་བ་ཅིན་འདི་བསྟན་བཅོས་ཟེར་སླབ་རུང་བཏུབ་པས་ཟེར་མས་པ་ད་ལགས། སྔར་དུས་སངས་རྒྱས་ཀྱི་བཞེད་སྲོལ་ལ་བསྟན་བཅོས་རྩོམ་པའི་རྒྱུ་གསུམ་ཟེར། ང་བཅས་ར་ནང་པ་སངས་རྒྱས་པའི་ལུགས་ལུ་བསྟན་བཅོས་རྩོམ་དགོ་པ་ཅིན་བསྟན་བཅོས་རྩོམ་པའི་གི་རྒྱུ་གསུམ་ཟེར། ཏེ་བསྟན་བཅོས་རྩོམ་པའི་གི་རྒྱུ་གསུམ་དེ་རབ་ཆོས་ཉིད་ཀྱི་བདེན་པ་མཐོང་མི་ཅིག། འབྲིང་ཡི་དམ་ལྷ་ཡི་གི་ཞལ་མཐོང་ཞིནམ་ལས་ཨ་ནི་ཡི་དམ་གྱི་ལྷ་དེ་ལས་གནང་བ་ཐོབ་སྟེ་གི་སྦེ་བྲིས་འདུག་ལགས། ཐ་མ་ཡང་བཅུ་ཕྲག་རིག་པའི་གི་གནས་ཟེར། ད་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ལ་སོགས་པ་མཁས་པ། ཏེ་ད་སྔོན་གྱི་ཏེ་རྒྱ་གར་གྱི་པཎྜི་ཏ་ ཏེ་ནཱ་ལེནྡྲ་ཡི་པཎྜི་ཏ་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་འདི་ཚུ་གིས་ཏེ་རྩ་མཚམས་པའི་གི་བསྟན་བཅོས་བཟུམ་མས་པ་ལགས། ཐ་མ་བཅུ་ཕྲག་རིག་པའི་གནས་ལ་མ་རྨོངས་པ་ཞིག་དགོས་པར་གསུངས་པས་ཟེར་མས། བདག་ནི་བྱིས་པ་དག་ཡིག་ཙམ་ཡང་ལེགས་པར་ཁོང་དུ་མ་ཆུད་ཟེར། བྱིས་པ་དག་ཡིག་ཟེར་མི་འདི་ང་བཅས་ར་ཏེ་བདུད་འཇོམས་རིན་པོ་ཆེ་ཡར་བོད་ལུ་བཞུགས་པའི་སྐབས་ལུ་ཡར་སྐུ་འདྲ་འདི་ཚུ་གི་ཏེ་ཨ་ལུ་འདི་ཚུ་ལུ་ཏེ་ཕྱག་དཔེ་སྟོནམ་ད་ལུ་ཨ་ནི་དག་ཡིག་གོ་བདེ་ཏོག་ཏོ་ཅིག་ཏེ་ཨ་ལུ་འདི་ཚུ་གིས་ཧ་གོ་ཚུགསཔ་སྦེ་ཏེ་བཟོ་ནི་གི་དག་ཡིག་ཅིག་བརྩམས་གནང་ཟེར་ཏེ་བོད་ལུ་སྐུ་འདྲ་འདི་ཚུ་གིས་ཞུ་སྟེ་བརྩམས་བརྩམསམ་ཨིན་ཟེར་ལོ་རྒྱུས་ཅིག་གོ་ཡི་ལགས། མཐའ་གཅིག་ཏུ་མ་ཤེས། ཨ་ལུ་འདི་ཚུ་གིས་བལྟ་ནི་གི་ཨ་ནི་བྱིས་པ་དག་ཡིག་འདི་ཏེ་རུང་ཨ་ལུ་གིས་བལྟ་ནི་ཚེ་ཕར་སྟབས་བདེ་ཏོག་ཏོ། དཔེར་ན་ལུ་ཏེ་ང་བཅས་ར་ཡི་གུ་གི་སྡེབ་སྦྱོར་འདི་ཚུ་གི་ཀུ་ནི་ས་ཀུ་ཨིན་ལོ། ཀུ་མ་ཀུ་བ་ར་ཀུ་ཨིན་ལོ་ཟེར་ཨ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་ད་ཨ་ནི་བཟུམ་ཅིག་ཡི་གུ་གི་སྡེབ་སྦྱོར་འདི་ཚུ་སེམས་ཁར་ཁྲ་ལམ་ལམ་སྦེ་སྡོད་བཏུབ་པས་པ། ད་ཨ་ནི་བྱིས་པ་དག་ཡིག་ཟེར་མི་བདུད་འཇོམས་རིན་པོ་ཆེ་གིས་མཛད་མཛདཔ་ཨིན་ལགས། བྱིས་པ་དག་ཡིག་ཙམ་ཡང་ལེགས་པར་ཁོང་དུ་མ་ཆུད་པས། བསྟན་བཅོས་ཀྱི་རེ་བ་ཙམ་ཡང་བྱས་མ་དགོས་ཟེར་མས། ད་རང་ཉམས་བློ་དམན་ལེ་ལོ་ཅན་དང་གྲོང་ཆོག་གི་འདོན་ཆར་དམིགས་ཏེ་ཟེར། ད་ཨ་ནེམ་ཅིག་ནང་བཞག་དགོཔ་བཟུམ་ཅིག་འདུག། རབ་ཆོས་ཉིད་ཀྱི་བདེན་པ་མཐོང་བ། འབྲིང་ཡི་དམ་ལྷ་ཡི་ཏེ་ཞལ་མཐོང་ཞིང་དེ་ལས་སྣང་བ་ཐོབ་པ། དེ་ལས་ཐ་མ་བཅུ་ཕྲག་རིག་པའི་གནས་ལ་མ་རྨོངས་པ་ཞིག་དགོས་པར་གསུངས་པས། བདག་ནི་བྱིས་པ་དག་ཡིག་ཙམ་ཡང་ལེགས་པར་ཁོང་དུ་མ་ཆུད་པས། བསྟན་བཅོས་ཀྱི་རེ་བ་ཙམ་ཡང་བྱས་མ་དགོས་ཟེར། ད་དེ་ད་ཁོང་ར་གི་མཁྱེན་པ་བཅུ་གཉིས་ཚུལ་གྱིས་སྦེ་ད་ཁོང་གིས་བརྩམས་མི་གི་དེ་ཚུ་ལུ་ཏེ་སྤྱིར་བཏང་གི་ཏེ་ད་དེ་ལུ་བསྟན་བཅོས་ཟེར་མིང་བཏགས་དུ་མི་རུང་ཟེར། ཏེ་ད་རེས་ནངས་པ་དུས་དང་འཁྲིལ་བ་ཅིན་འདི་ཏེ་དེ་སྦེ་མིང་བཏགས་ད་རུང་ཡང་འགལ་བ་མིན་ནུག་ཟེར་མས་པ་སྨོ་ལགས། ཏེ་འགལ་བ་མིན་ནུག་ཟེར་མས་པ། ཏེ་ཨིན་རུང་ཡང་ཏེ་ཕར་དོན་ལེགས་པར་བལྟ་འདྲཝ་ཅིག་བལྟ་ཞིང་དཔྱད་པ་ཅིན་ཏེ་ད་དེ་བསྟན་བཅོས་ཟེར་མི་འདི་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་འཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་པ་ཅིག་དགོ་པས་ལགས། ཏེ་ད་བསྟན་བཅོས་གྲུབ་ཕུང་གསུམ་དང་ལྡན་ཟེར། དོན་མེད་དོན་ལོག་དོན་དང་ལྡན། ཏེ་ག་ཅི་ལོ་ག་ཅི་ལོ་ད་ནི་ལུང་ལེ་ཤ་ཡོད་པ་ལགས། ད་ལུང་ལེ་ཤ་ཅིག་ཏེ་ད་ནི་ཟུར་མང་ཤོས་ཟད་ཡར་སོ་ནུག་པ། སྟ་རི་ལྟོ་ཚིགས་ལ་ས་ཟད་ཟེར་སླབ་དོ་བཟུམ་སྦེ་འོང་ནི་མས། ད་ཨ་ནི་སྦེ་ཡར་སོ་ནུག། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ཀྱི་སྐབས་སུ་བབས་པའི་མཚམས་འདི་ཨ་ནཱ་བཞག་དགོ་བཟུམ་ཅིག་འདུག། ད་ནཱ་ལས་མར་ད་རུང་མར་འཕྲོ་མཐུད་དེ་གི་འགྱོ་བ་ཅིན་ད་རུང་གནས་ཚུལ་སོ་སོ་ནང་པ་ཏེ་ཕར་འཛུལ་ཏེ་འབད་སྒང་ལས་ཏེ་ཨ་ཙི་ཙི་དུས་ཚོད་ཡུན་རིངམོ་སྦེ་བཀགཔ་མས། ཏེ་དུས་ཚོད་འདི་ཡུན་རིངམོ་བཀག་པའི་སྒང་ལས་ཏེ་སྤྱིར་བཏང་ང་བཅས་ནཱ་ཊེ་ལི་གརམ་ནང་འདི་དཀའ་ངལ་མིན་ནུག་ལགས། ཏེ་འབདཝ་ད་ཏེ་ཊེ་ལི་གརམ་ནང་ལས་ང་བཅས་ཨ་ནི་ཀོན་བརཊ་འབད་MP3 བཟོ། དེ་ལས་ཕར་ཨ་ནི་ཝི་ཅེཊ་གི་སྡེ་ཚན་ནང་བཏངམ་ད་ལུ་ཨ་ཙི་ཙི་ཏེ་ཨ་ནི་ཕའིལ་འདི་ཨ་ཙི་རིང་ར་རིངམ་ད་ལུ་ཏེ་ཁོང་ལཱ་ཁག་རྐྱབ་མས་ཟེར། ཏེ་མང་ཤོས་ཅིག་ར་ང་ལུ་དེ་སྦེ་གསུངས་ད་ལགས། ང་ར་གིས་འདི་ཕའིལ་འདི་བཟོ་ཡང་མི་ཤེས། རོགས་དེ་ནང་ལུ་རྒྱབ་སྐྱོར་འབད་མི་ཏེ་ད་ང་རའི་གི་སྡེ་ཚན་ནང་འབད་བ་ཅིན་ཊེ་ལི་གརམ་ནང་ལས་ད་རེས་སློབ་དཔོན་དཀོན་མཆོག་རྡོ་རྗེ་ཟེར་མི་ཅིག་གིས་ཏེ་ཁོ་གིས་རྒྱབ་སྐྱོར་གནང་མི་དེ་བཟུམ་སྦེ་ཏེ་ལྟ་བུ་ན་བུ་ཏེ་ངེ་གི་ཨ་ནི་རོགས་ཕར་སྡེ་ཚན་ཝི་ཅེཊ་གི་སྡེ་ཚན་འདི་ཚུ་ནང་པ་ཏེ་སློབ་དཔོན་མཚམས་སྐལ་བཟང་ཟེར་མི་ཅིག་ཡོད་ལགས། སློབ་དཔོན་དབྱངས་སློབ་སྐུ་དྲུང་འཆི་མེད་ཀྱི་སློབ་མ། ཏེ་ནཱ་མདང་ཞག་ཅིག་ཁར་ཕར་ཤར་ཁོ་ཐང་རིན་ཆེན་གླིང་ལས་ཏེ་ལོ་གསུམ་ཕྱོགས་གསུམ་ཚང་སྦེ་སྦེ་ཏེ་ཨ་ནི་སྦེ་བཞུགས་མི་ཅིག་ཡོད། སློབ་དཔོན་གནམ་མེད་ས་མེད་ཀྱི་ཐུགས་བསྐྱེད་བཟང་པོ་ཅིག། ཏེ་ཁོ་གིས་ཏེ་རོགས་ཨ་ནི་གི་རྒྱབ་སྐྱོར་འདི་ཚུ་གནང་སྟེ་གིས་ཨ་ནི་སྦེ་ཡོད། ཏེ་འབད་ནི་འདི་གིས་ཏེ་རྒྱབ་སྐྱོར་གནང་མི་འདི་ཚུ་ལུ་བཀའ་དྲིན་ཆེ། དེ་ལས་བརྟེན་ཏེ་གིས་རོགས་ཁོང་ཨ་ཙི་ཙི་ཕར་དང་ཚུར་ཕབ་ལེན་འབདཝ་ད་ལུ་ཏེ་ཕའིལ་འདི་ཨ་ནེམ་ས་མེད་ཏེ་རིངམ་ད་ལུ་ལཱ་ཁག་འདུག་ཟེར་ད་ང་ལུ་དེ་སྦེ་གསུངས་དེས་ལགས། ཏེ་དེ་ལས་བརྟེན་ཏེ་ད་ཨ་ནེམ་ཅིག་སྦེ་མཚམས་འཇོག་བཞག་གེ་ཟེར་ཞུ་དོ།